ནཱ་ལས་ཕར་ང་བཅས་ཀྱི་རྒེད་འོག་གི་ད་གོང་འཕེལ་གྱི་ལས་འཆར་དང་གྲུབ་འབྲས་བསྐྱར་ཞིབ་ཀྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ཏེ་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཧཱ་རྫོང་ཁག་གི་ཏེ་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་དང་ཕུལ་བཞིན་དུ་ཡོད། ད་ད་རེས་ཀྱི་འདི་ནང་ལུ་འབད་བ་ཅིན་ཏེ་ད་ཧཱ་རྫོང་ཁག་གི་དྲུང་ཁག་འབད་བ་ཅིན་ང་བཅས་ར་ནཱ་གསང་སྦས་ཁ་དྲུང་ཁག་ཨིན་པས། ཏེ་རྒེད་འོག་འབད་བ་ཅིན་དགའ་སྐྱིད་གླིང་རྒེད་འོག། ད་ཨ་ནི་དགའ་སྐྱིད་གླིང་རྒེད་འོག་འདི་ནང་ལུ་སྤྱི་འོག་ལྔ་འདུག་ཟེར་ཞུ་ནི་ཨིན་ལགས། ངང་རྩེ་སྤྱི་འོག། རང་རྩེ་ཡོ་ཁ་སྤྱི་འོག། དེ་ལས་ཐང་རྡོ་ཁ་སྤྱི་འོག། རྡོ་རི་ཐ་ས་སྤྱི་འོག། ཏེ་དེ་ལས་སེག་ཏེ་ན་སྤྱི་འོག་འབདཝ་ད་སྤྱི་འོག་ལྔ་ཨིན་པས། ད་ཨ་ནི་ད་སྤྱི་འོག་ལྔ་གི་ད་རེས་ཚོགས་པ་འདི་ཚུ་དང་ཏེ་དེ་ལས་ནཱ་མི་སེར་ལེ་ཤ་ཅིག་ར་བྱོན་གནང་ནུག། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། ད་མ་པ་ད་རེས་ང་བཅས་ཀྱི་ལས་རིམ་འདི་ནང་ལུ་ད་ང་བཅས་ར་གི་ལོ་ལྔ་པའི་འཆར་གཞི་11པའི་གི་ཏེ་ང་བཅས་ར་འཆར་གཞི་ནང་ཚུད་པའི་གི་ལས་སྣ་འདི་ཚུ་ཏེ་འཕྲོ་མཐུད་དེ་གིས་སྦེ་མཛད་དེ་ཡོད་མི་དང་ཏེ་དེ་ལས་ནཱ་ལས་ཕར་ལོ་ལྔ་པའི་གི་འཆར་གཞི་12པའི་གི་ཏེ་ད་ལས་འཆར་འདི་ཚུ་ད་ཡོདཔ་ཅིག་ཧ་ལམ་ལོ་ངོ་ཕྱེད་དང་གསུམ་དེ་ཅིག་གི་རྩིས་ཡར་སོ་ཡི། ད་ཨ་ནེམ་ཅིག་གི་ནང་འཁོད་ལུ་ཏེ་ད་སྤྱི་འོག་ལྔ་གི་ས་གོ་ནང་ལུ་གྲུབ་འབྲས་ག་དེ་སྦེ་བྱུང་སྟེ་ཡོད་ག། མི་སེར་ལུ་ཕན་ག་དེ་སྦེ་ཐོགས་ཅི་ག། ཏེ་འདི་ནང་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་འདུག་ག། དཀའ་ངལ་འདི་ཚུ་ཏེ་སེལ་ནི་གི་ནང་ལུ་ཐབས་ལམ་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ལཱ་མཛད་དེ་ཡོད་ག། ཏེ་འདི་གི་ཁ་ཐུག་ལས་སྦེ་ང་བཅས་ནཱ་གྲོས་བསྡུར་འབད་དེ་གིས་སྦེ་ཕུལ་ནི་ཨིན་ཟེར་ལགས། ཏེ་ད་ད་རེས་ང་བཅས་ར་ནཱ་ས་གནས་གཞུང་གི་དགའ་སྐྱིད་གླིང་རྒེད་འོག་གི་ཁྲི་འཛིན་གོང་འོག་གཉིས་ནཱ་བཞུགས་ཏེ་གིས་སྦེ་ཡོད། ད་ང་རའི་རྩ་བར་བཞུགས་མི་འདི་འབད་བ་ཅིན་དགའ་སྐྱིད་གླིང་རྒེད་འོག་གི་ཏེ་ད་ཁྲི་འཛིན་ཁོ་ར་གི་མཚན་འདི་འབད་བ་ཅིན་དགའ་ཤེས་ཟེར་ཞུཝ་ཨིན། དེ་ལས་འདི་གི་རྩ་བར་བཞུགས་མི་འདི་འབད་བ་ཅིན་རྒེད་འོག་བདག་སྐྱོང་རྡོ་རྗེ་དབངམོ། དེ་ལས་འདི་གི་རྩ་བར་བཞུགས་མི་འདི་བསྟན་པ་རིན་ཆེན། ཏེ་ཁོ་ར་ནཱ་དགའ་སྐྱིད་གླིང་རྒེད་འོག་གི་ཁྲི་འཛིན་འོགམ་འབད་དེ་གིས་སྦེ་ཏེ་ཕྱག་ཞུ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ང་ར་ཁ་ཐུག་ལས་ལས་རིམ་འདི་ད་འགོ་བཙུགས་ནི་གི་གོ་སྐབས་འདི་ང་བཅས་ར་རྒེད་འོག་བདག་སྐྱོང་ལུ་ཕུལ་དགོ་ནི་ཨིན་པས། ད་འཆར་གཞི་གི་ལས་འཆར་འདི་ཚུ་ཏེ་ཁོང་གིས་གཙོ་རིམ་སྒྲིག་སྟེ་གིས་སྦེ་ཏེ་ཚོགས་པ་ལས་བརྒྱུད་དེ་གིས་སྦེ་རྒེད་འོག་བདག་སྐྱོང་ནང་ལྷོད་དེ་གིས་སྦེ་འབདཝ་ད་ད་རྒེད་འོག་བདག་སྐྱོང་གིས་ད་ས་གནས་གཞུང་གི་ས་གོ་ནང་ལུ་གྲོས་ཐག་བཅད་ནི་གི་དོན་ལས་ཏེ་ད་འདི་ཚུ་བཏུབ་མ་བཏུབ་ཏེ་འོས་འབབ་ཡོདཔ་མེདཔ་འདི་གི་དབྱེ་ཞིབ་འདི་ཚུ་མཛད་ནི་ཡོད་ག་མེད་ག། ད་ཚུན་གྱི་རིང་ལུ་ཕུལ་ཏེ་གིས་སྦེ་ཡོད་མི་འདི་ཚུ་ཏེ་ད་ཅིག་ར་འཛག་ལུས་མ་ཤོར་བར་འབད་དེ་གིས་སྦེ་ག་ར་གིས་ག་ར་ངོས་ལེན་མཛད་དེ་གིས་སྦེ་དེ་སྦེ་ར་ཕྱག་ལཱ་གནང་དོ་ག། དུམ་གྲ་རེ་འདི་ནང་ལས་ཤེས་ཚད་རྐྱབ་དགོཔ་རེ་ཐོན་ཡི་ག་ཟེར་ཨ་ནི་ཅིག་དང་པ་རྒེད་འོག་བདག་སྐྱོང་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ལགས། དང་པ་ར་ང་བཅས་ཨ་ནི་རྒེད་འོག་ཚོགས་སྡེ་འདི་འབད་བའི་སྐབས་སུ་ལགས། ང་བཅས་ཀྱི་ཚོགས་པ་འདི་ཚུ་ལུ་ཡི་གུ་བཏང་ཡི་ལགས། ཁོང་ར་འདི་ཚུ་གི་སྤྱི་འོག་ནང་ལས་ཕར་ད་སྟབས་བདེཝ་མ་བདེཝ་ལོ་ལྔ་གི་འཆར་གཞི་ནང་ལུ་ཚུད་མི་གི་ལས་སྣ་འདི་ཚུ་གི་སྐོར་ལས་དེ་ལས་གཡུས་ཁ་ལས་ཕར་ད་སྟབས་བདེ་མ་བདེ་ཡོད་མི་འདི་ཚུ་དེ་ལས་ཁོང་ར་འདི་ཚུ་གིས་ཨ་ནི་འདྲི་ཞིབ་སྦེ་ཚུགས་ཟེར་ང་བཅས་ཀྱི་རྒེད་འོག་གི་ཁ་ཐུག་ལས་ལགས། རྒེད་འོག་བདག་སྐྱོང་གི་ཁ་ཐུག་ལས་འབད་སྦེ་ཡི་གུ་ཅིག་བཏང་། དེ་ལས་ཁོང་འདི་ཚུ་གིས་ང་བཅས་རྒེད་འོག་ཚོགས་སྡེ་འདི་མ་ཚོགས་པའི་ཧེ་མ་ལས་ཁོང་གིས་འདྲི་གཞི་འདི་ཕུལ། དེ་ལས་འདྲི་གཞི་འདི་ཚུ་ང་བཅས་ཀྱིས་དབྱེ་ཞིབ་འབད་དེ་གིས་སྦེ་དེ་ལས་རྒེད་འོག་ཚོགས་སྡེ་ཚོགས་པའི་སྐབས་སུ་ལུ་ལགས། འདི་གུ་ལུ་གསུང་གྲོས་གནང་ནི་ཡོད་ལགས། དེ་ལས་གསུང་གྲོས་གནང་འབདཝ་ད་ལུ་ལ་ལུ་ཅིག་ང་བཅས་ར་ནང་འཁོད་ནང་ལུ་ར་ལགས། རྒེད་འོག་ཚོགས་སྡེ་གི་ནང་ལུ་ར་གྲོས་ཐག་བཅད་ཚུགས་པའི་གི་འདི་ཚུ་ལགས། ང་བཅས་ར་འདི་ཚུ་གིས་ར་ཨ་ནི་སྦེ་དཀའ་ངལ་འདི་ཚུ་སེལ་ཡོད་མི་འདི་ཚུ་སེལ། དེ་ལས་བཏུབ་དང་མ་བཏུབ་འདི་ཚུ་ལགས། ང་བཅས་ར་གི་ནང་དུ་ར་ཨ་ནི་བསྟུན་གྲོས་འབད་སྦེ་དེ་སྦེ་ར་བཞག་ནི་ཡོད་ལགས། དེ་ལས་ལ་ལུ་ཅིག་ང་བཅས་ར་གིས་ཨ་ནི་སེལ་མ་ཚུགས་མི་ལགས། རྒེད་འོག་ནང་དུ་སེལ་མ་ཚུགས་མི་འདི་ཚུ་ང་བཅས་རྫོང་ཁག་ཚོགས་འདུ་ནང་ལུ་འབད་སྦེ་འདྲི་ཞིབ་སྦེ་ཕུལ་ནི་ཡོད་ལགས། ད་སྤྱིར་བཏང་གི་དགའ་སྐྱིད་གླིང་རྒེད་འོག་གི་སྤྱི་འོག་ལྔ་གི་ས་གོ་ནང་ལས་ཕར་ཏེ་ད་ག་ཅི་གི་ཐད་ལས་འབད་དེ་འབད་ས་ཅི་རུང་ར་ད་ཞིང་ཆུ་འཐུང་ཆུ་སློབ་གྲྭ་སྨན་ཁང་འདི་དང་འདྲཝ་སྦེ་ད་གློག་མེ་ག་ར་ག་ཅི་གི་ནང་ར་ཁོང་གིས་ལས་འཆར་བཙུགས་མི་གི་འདི་ནང་ལས་གྲུབ་འབྲས་ལས་དཔྱདཔ་འདྲ་ཅིག་འབད་བ་ཅིན་ཏེ་བརྒྱ་ཆ་ལས་ག་དེ་ཅིག་གི་རྩིས་ཡང་བརྒྱ་ཆ་ལས་100་ར་བྱུང་སྟེ་གིས་སྦེ་ཡོད་ག། ཡང་ཏེ་ད་བརྒྱ་ཆ་ལས་ག་དེ་ཅིག་ད་ལྟོ་གྲུབ་འབྲས་བྱུང་སྟེ་གིས་སྦེ་ཡོད་ག། ཏེ་ཨ་ནི་ཚུ་ཚར་ཅིག་ཏེ་ད་བཅུད་བསྡོམས་ཏེ་གིས་སྦེ་ང་བཅས་ཚར་ཅིག་གསུང་གནང་བ་ཅིན། ང་བཅས་ནཱ་ས་གོ་ནང་ཕར་གྲུབ་འབྲས་འདི་ལགས། སློབ་གྲྭ་གི་ཐད་ཁར་འབད་རུང་ཧ་ལམ་སློབ་གྲྭ་འདི་ད་ས་གོ་སློབ་གྲྭ་གཉིས་ཡོད་ལགས། གཉིས་ནང་ལུ་ཡང་མཐུན་རྐྱེན་འདི་ཚུ་འདི་ཧ་ལམ་ག་ར་ཆ་ཚང་སྦེ་འདི་ག་ར་གྲུབ་འབྲས་བརྒྱ་ཆ་ལས་100་འདི་ཡོད་ཟེར་བ་ཅིན་འདི་མི་བདེན་འོང་ལགས། འདི་ག་ཅི་སྨོ་ཟེར་བ་ཅིན་བརྒྱ་ཆ་ལས་100་གྲུབ་ནི་འདི་འབད་ར་མི་ཚུགས་པས་ལགས། ཏེ་འདི་འབདཝ་ལས་བརྟེན་ཏེ་གིས་ཏེ་ད་འདི་དང་འདྲཝ་སྦེ་ཏེ་གློག་མེ་གི་ཐད་ཁར་འབད་རུང་ང་བཅས་གློག་མེ་འདི་ད་སྤྱི་འོག་མ་པ་ལྔ་ཆ་ནང་ར་ལྷོད་ཅི་ལགས། ཧེ་མ་འབད་བ་ཅིན་ང་བཅས་ར་ནཱ་བཙག་འཐུ་མ་གྲུབ་པའི་ཧེ་མ་ལུ་ལགས། སྤྱི་འོག་གསུམ་ནང་འདི་ལྷོད་དེ་འདུག་ལགས། ཨིན་དེ་འབད་རུང་ཡང་ཏེ་ད་སྤྱི་འོག་གཉིས་ནང་འདི་འཛག་ལས་ལུས་སོ་ནུག་ལགས། འཛག་ལས་ལུས་སྦེ་ཏེ་སྤྱི་འོག་གཉིས་འདི་ནང་ལུ་ང་བཅས་ཀྱིས་ཏེ་ཞུ་བ་ང་བཅས་ར་མི་སེར་གྱིས་ཁོང་ར་གིས་ཞུ་བ་ལྟར་དུ་ལགས། ང་བཅས་ར་གིས་ཏེ་རྫོང་ཁག་ཚོགས་འདུ་ནང་ཞུ། རྫོང་ཁག་ཚོགས་འདུ་གིས་འབད་ཞིན་ན་འབྲེལ་ཡོད་ཀྱི་ལས་སྡེ་འབྲུག་གློག་མེ་ལས་འཛིན་དང་གཅིག་ཁར་དེ་སྦེ་བསྟུན་གྲོས་རྐྱབ་འབད་ཞིན་ན་ང་བཅས་ཀྱིས་ད་འདི་སྤྱི་འོག་གཉིས་ནང་ལུ་བརྒྱ་ཆ་ལས་100་བཀལ་ཏེ་ཟེར་ཞུ་ནི་སྦེ་ལགས། དེ་ལས་ཏེ་སོ་ནམ་གྱི་ཞིང་ལམ་གྱི་ཐད་ཁར་ལུ་ཡང་ཏེ་ང་བཅས་ར་ད་འགོ་དང་པ་ལགས། ང་བཅས་ར་གི་ས་གོ་འདི་གི་མཐའ་ཟུར་ཅིག་ཨིན་པས་ལགས། རྫོང་ཁག་ནང་ལས་འབད་རུང་ད་ང་བཅས་རྒེད་འོག་དྲུག་ཡོད་ས་ལས་མཐའ་ཟུར་གྱི་རྒེད་འོག་འདི་ར་ང་བཅས་ནཱ་དགའ་སྐྱིད་གླིང་དང་གསང་སྦས་འབད་ནི་འདི་གིས་ཏེ་ག་ར་འདི་ག་གནམ་མེད་ས་མེད་ཏེ་ང་བཅས་ཀྱི་ནཱ་ས་གོ་ནང་མཐུན་རྐྱེན་ག་ནི་ཡང་མིན་འདུག་ཟེར་ཞུ་ནི་ལགས། སོ་ནམ་ཞིང་ལམ་ཡང་མིན་འདུག། དེ་ལས་ཏེ་ང་བཅས་ཡོད་རུང་མེད་རུང་ང་བཅས་ནཱ་ཡར་ལས་མར་གཞུང་ལམ་འདི་འདུག་ལགས། གཞུང་ལམ་འདི་ཏེ་ང་བཅས་ར་གཞུང་གི་རྒྱབ་སྐྱོར་གྱིས་འབད་ཞིན་ན་ཧེ་མ་མ་གྲུབ་པར་སྡོད་ནུག་ལགས། ང་བཅས་ར་བཙག་འཐུ་གྲུབ་ཨིན་རུང་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། ང་བཅས་རའི་ཁ་ཐུག་ལས་ཏེ་ཞུ་དགོཔ་འདི་ཚུ་ཞུ། ང་བཅས་རའི་ཁ་ཐུག་འབད་དགོཔ་འདི་ཚུ་འབད། ཏེ་ཨ་ནི་འབད་སྒང་ལས་ཏེ་ཧ་ལམ་གཞུང་ལམ་འདི་ཧ་ལམ་ཅིག་གྲུབ་འབྲས་ཐོན་མི་གྲངས་སུ་ཨིན་ཟེར་ཞུ་ནི་ལགས། སོ་ནམ་ཞིང་ལམ་གྱི་ཐད་ཁར་འབད་རུང་སོ་ནམ་ཞིང་ལམ་འདི་ག་ཏེ་མིན་འདུག་ལགས། ང་བཅས་ནཱ་བཙག་འཐུ་གྲུབ་འོང་བའི་སྐབས་སུ་ལགས། དང་པ་ར་ང་བཅས་ར་ཏེ་གཞུང་གི་རྒྱབ་སྐྱོར་གནང་ལགས། དེ་ལས་རྫོང་ཁག་གི་རྒྱབ་སྐྱོར་གནང་། ང་བཅས་ས་གནས་ནང་ཕྱག་ཞུ་མི་གི་ཆ་རོགས་ག་ར་གིས་རྒྱབ་སྐྱོར་གནང་ལགས། མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་། ག་ར་ང་བཅས་ལགཔ་གཅིག་ཁར་མཐུན་ཏེ་གིས་འབད་ཞིན་ན་ཏེ་སོ་ནམ་ཞིང་ལམ་ཏེ་བརྒྱ་ཆ་ལས་བརྒྱ་ཆ་འདི་བཀལ་ནི་འདི་ཐད་ཁར་བཀལ་ད་ཨིན། དེ་འབད་རུང་ཏེ་ག་ར་བརྒྱ་ཆ་ལས་བརྒྱ་ཆ་ཏེ་ག་ར་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཡོད་ག་ཟེར་བ་ཅིན་ཏེ་ད་ལྟོ་གསརཔ་སྦེ་འབད་ནི་འདི་གིས་ཏེ་འདི་ནང་ལུ་ཆད་ནི་ཆད་ནི་འདི་མང་སྦེ་དེ་ལས་ཏེ་ལམ་ག་ར་ས་ཁ་ཁ་ཀི་ཀུ་སྦེ་འབད་སྒང་ལས་ཆུ་འདི་ཚུ་ནང་ལས་ཕར་ཟམ་འདི་ཚུ་བཅའ་མ་ཚུགས་འབད་ཞིན་ན་ཏེ་ང་བཅས་ད་ལྟོ་འདི་གི་ཨ་ཙི་ཅིག་མཐུན་རྐྱེན་འདི་ཚུ་ག་ར་ཚང་མ་ཚུགས་ཏེ་འབད་རུང་སོ་ནམ་ཞིང་ལམ་གྱི་ཐད་ཁར་འདི་སྤྱི་འོག་ག་ར་ནང་བཀལ་ད་ཡི་ལགས། གཡུས་སྒོ་ག་ར་ནང་བཀལ་ད་ཡི། དེ་ལས་མི་སེར་ཁོང་ར་གིས་ཞུ་བ་ལྟར་དུ་ལགས། དེ་ལས་འདི་ཁར་ང་བཅས་ར་གིས་དེ་ནང་འབད་དགོཔ་བཅའ་དགོཔ་འདི་ཚུ་ཁོང་ར་གིས་ཞུ་བ་ག་ར་ང་བཅས་ཀྱིས་སྒྲུབ་ཚུགས་ཅི་ག་ཟེར་བ་ཅིན་འདི་ག་ར་སྒྲུབ་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་འདི་ག་ར་སྒྲུབ་དགོ་པ་ཅིན་དང་པ་སོ་ད་གཞུང་གི་མ་དངུལ་འདི་འབོར་ཆེ་ཚད་ཅིག་གིས་མིན་འདུག་ལགས། དཔེ་འབད་བ་ཅིན་ང་བཅས་ལོ་ལྔ་པའི་འཆར་གཞི་ནང་ལུ་ལགས། མ་དངུལ་འདི་ས་ཡ་33་དེ་ལགས། འདི་ས་ཡ་33་གྱི་ནང་འཁོད་ནང་ང་བཅས་ག་ར་ནཱ་རྒེད་འོག་གི་འཆར་གཞི་འདི་ག་ར་སྒྲུབ་དགོ་ཟེར་བ་ཅིན་དཔེ་འབད་བ་ཅིན་མར་ཟམ་གཅིག་རྐྱབ་ནི་ལུ་ག་ཟམ་གཅིག་གི་རྐྱབ་ནི་གུ་འདི་གིས་ས་ཡ་13་དང་14་དེམ་ཅིག་འགྱོཝ་མས་ལགས། སོ་ནམ་ཞིང་ལམ་སེལ་ནི་ཅིག་དེ་ནང་ལས་ས་ཡ་15་16་འགྱོཝ་མས་ལགས། ཨ་ནི་འབད་སྒང་ལས་ས་ཡ་ཏེ་ལས་སྣ་གཉིས་གུ་རྐྱངམ་ཅིག་ཙམ་བཞག་ད་པ་ཡང་མི་བཏུབ་པས་ལགས། གཅིག་བ་གཅིག་ཁག་ཆེ་དེ་མས། ཨ་ནི་འབད་ནི་འདི་གིས་ཏེ་ག་ར་གྲུབ་མ་ཚུགས། ཨིན་དེ་འབད་རུང་ང་བཅས་ཀྱིས་གྲུབ་མ་ཚུགས་ཟེར་མ་བཞག་ལགས། ང་བཅས་ཀྱིས་ནཱ་འབད་ཚུགསཔ་འདི་ང་བཅས་རྒེད་འོག་ཚོགས་སྡེ་ནང་ལུ་རྒེད་འོག་གི་ནང་འཁོད་ནང་གི་མ་དངུལ་གྱིས་འབད་ཞིན་ན་ག་དག་ཙམ་ཅིག་ང་བཅས་རྩ་འགེངས་ཏེ་འབད་ལགས། འདི་གིས་སྦེ་མ་ཐོན་མི་འདི་ཚུ་ང་བཅས་ཀྱིས་ནཱ་རྫོང་ཁག་ལུ་ཞུ་ལགས། རྫོང་ཁག་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་འབད་ཞིན་ན་ང་བཅས་ནཱ་སོ་ནམ་ཞིང་ལམ་ལ་ལུ་རྫོང་ཁག་ཁ་ཐུག་ལས་རྒྱབ་སྐྱོར་མཛད་དེ་ཡོད། ཟམ་འདི་ཚུ་ལ་ལུ་རྫོང་ཁག་ཁ་ཐུག་ལས་རྒྱབ་སྐྱོར་མཛད་དེ་ཡོད། སློབ་གྲྭ་ནང་ལུ་ད་ལྟོ་ང་བཅས་ནཱ་རང་སོའི་སློབ་གྲྭ་འདི་གནམ་མེད་ས་མེད་རྒྱ་སྐྱེད་བཏང་སྟེ་ཡོད་ལགས། འདི་ནང་ལུ་ད་ལྟོ་ང་བཅས་ནཱ་བིལ་ཌིང་འབད་བ་ཅིན་ནཱ་མཐའ་ཟུར་གྱི་ས་ཁོངས་ནང་བིལ་ཌིང་འགོ་དང་པ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་ཏེ་བིལ་ཌིང་གིས་མ་ཐོབ་ཐོབ་སྦེ་རྐྱབ་སྦེ་ཏེ་ད་གྲུབ་འབྲས་ཀྱི་ཐད་ཁར་ལུ་ད་བརྒྱ་ཆ་ལས་བརྒྱ་ཆ་ཏེ་ང་བཅས་ཀྱིས་གྲུབ་ཚུགས་ཟེར་ང་ད་ཅི་ལས་གོང་ལུ་ཞུ་དོ་བཟུམ་གྲུབ་མ་ཚུགས། ཨིན་དེ་འབད་རུང་ང་བཅས་ར་གིས་བསམ་རྫོགསཔ་ཅིག་ང་བཅས་ར་ག་དེ་འབད་ཚུགསཔ་ཅིག་འབད་ཚུགསཔ་ཅིག་ག་དེ་དྲག་དྲག་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་མི་འདི་གི་ཐོག་ཁར་ང་བཅས་ར་གི་ཁ་ཐུག་ལས་ཏེ་འབད་ཚུགསཔ་ཅིག་ང་བཅས་ར་རྩ་འགེངས་ཏེ་འབད་ཞིན་ན་ལུ་ཧ་ལམ་ཅིག་ང་བཅས་ར་གི་འདི་རེ་བ་འགྲུབ་སྟེ་ཡོད་ཟེར་ཞུ་ནི་ལགས། མི་སེར་གྱི་ཁ་ཐུག་ལས་ད་ལྟོ་ནཱ་ཁྲི་འཛིན་གྱིས་གསུངས་མི་འདི་ནང་ལུ་བསམ་འཆར་ཅིག་ཞུ་ནི་གི་གོ་སྐབས་ཕུལ་གེ། ཏེ་མ་པ་ང་བཅས་ར་ནཱ་ཁྲི་འཛིན་གོངམ་གིས་གསུངས་གནང་མི་འདི་ཏེ་མི་བདེན་ཟེར་ཞུ་ནི་མེད་ལགས། འདི་བདེན་ར་བདེན་ཟེར་ཞུ་ནི་ལགས། ཏེ་མ་པ་འདས་པའི་ལོ་ལྔའི་ནང་འཁོད་ནང་ལུ་ཏེ་ཚོགས་པ་དང་ཏེ་ང་བཅས་རའི་རྒཔོ་འདི་ཚུ་ལགས། རྒཔོ་ཏེ་ང་བཅས་རའི་ཨ་ཞང་དམངས་མི་ཏེ་ཁོང་ཆ་ཁྱབ་ཀྱིས་ཏེ་གནམ་མེད་ས་མེད་རྒྱབ་སྐྱོར་མཛད་ཅི་ལགས། ཏེ་ཧེ་མ་ག་ཅི་མེད་པའི་ས་གོ་ནང་ཕར་ད་ག་རི་ལམ་གློག་མེ་ག་ར་ལྷོད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་མ་པ་དཀའ་ངལ་འདི་ལེ་ཤ་ར་སེལ་ཡི་ཟེར་ཞུ་ནི་ལགས། ང་ཁ་ཐུག་ལས་ཞུ་ནི་ཡོདཔ་ཟེར་རུང་ང་བཅས་ལུ་དགོཔ་འདི་ཏེ་ལྷ་ཁང་འདི་ཨིན་མས་ལགས། ལྷ་ཁང་ཅིག་མཛད་གནང་ཐབས་ཅིག་ཡོད་པ་ཅིན་ཏེ་ད་ལྟོ་ཚུན་ཚོད་ང་བཅས་ཏེ་གུང་པ་15་ཡོད། ཏེ་གུང་པ་15་ནང་ལས་ང་བཅས་ཕྱག་འཚལ་སའི་རྟེན་ཅིག་མེད་པ་ལས་བརྟེན་ཏེ་གིས་དཀའ་ངལ་ཅིག་འདི་ཡང་འདི་ལས་བརྟེན་ཏེ་ཡོད། ཏེ་གཉིས་པ་ཟེར་སྒང་ལས་ཏེ་ང་བཅས་སོ་ནམ་ཞིང་ལམ་འདི་ཧེ་མ་ལུ་ཏེ་མཛད་མ་གནང་ཟེར་ཏེ་རྩ་ལས་ཞུ་ནི་མེད། མཛད་གནང་ཨིན་རུང་ཏེ་ང་བཅས་ལུ་ཨ་ནི་ས་དམའ་འབདཝ་ལས་བརྟེན་ཏེ་གིས་ཏེ་ང་བཅས་ལུ་བརྒྱ་ཆ་ལས་བརྒྱ་ཆ་དཀའ་ངལ་ཐོན་ཏེ་ཡོད། ཏེ་བར་ན་ཀོ་ནམ་ཅིག་ནང་ལུ་ད་རུང་ཏེ་སེལ་བར་འོང་ཡི། རོགས་ཨ་ནི་ཆུ་དུང་འདི་ཚུ་བཙུགས་པར་འོང་ཡི། འོང་སྟེ་འབད་རུང་འདི་གིས་ང་བཅས་ལུ་ཕན་ཐོགས་ཅིག་རྩ་ལས་མ་ཐོབ། ཏེ་ད་ད་རུང་ར་འབད་རུང་ལོག་ཅི་ར་ཏེ་ཨ་ནི་སོ་ལིང་རྐྱབ་ནི་ཟེར་ནི་སྦེ་ཏེ་ད་ལྟོ་འགོ་བཙུགས་ཏེ་ར་ཡོད། མ་པ་ང་བཅས་ནཱ་རྒེད་འོག་བདག་སྐྱོང་ཏེ་ང་བཅས་ར་རྒེད་འོག་འགོ་ཁྲིདཔ་འདི་ཚུ་མཛད་མ་གནང་གནང་ཡི། ཨིན་རུང་ཏེ་ང་བཅས་ལུ་ཨ་ནི་ཏེ་ད་ཨ་ནི་གིས་ག་དེ་སྦེ་ཅིག་ཕན་ཐོགས་འོང་ག་ཏེ་ང་བཅས་རྩ་ལས་ཞུ་མི་ཤེས་པས། མ་པ་འདི་ཏེ་ཧེ་མ་གི་བར་ན་ཀོ་ནམ་འདི་ང་བཅས་ཕན་ཐོགས་རྩ་ལས་མ་བྱུང་། ཆུ་དུང་བཙུགས་མི་འདི་ཕན་ཐོགས་རྩ་ལས་མ་བྱུང་ཟེར་ཞུ་ནི་ལགས། ཏེ་གཉིས་པ་ཡོད་པའི་སྒང་ལས་ཏེ་ཅུ་ཆུ་ཟེར་མི་ཟམ་འདི་ཏེ་ང་བཅས་ཕར་དང་ཚུར་འགྱོ་སྟེ་འབད་རུང་ཏེ་ང་བཅས་ནཱ་རྒེད་འོག་དེ་ལས་དྲུང་ཁག་ནང་ལས་ཕར་འགྱོ་སྟེ་འབད་རུང་ཏེ་ཨ་ཙི་ཅིག་སྟབས་མ་བདེཝ་སྦོམ་ར་ཐོན་ཏེ་ཡོད་ལགས། ཏེ་གནམ་བྱཱར་ཟླཝ་དྲུག་དང་ལྔ་ནང་ལས་ཧེ་མ་འབད་སོང་ཅི་རུང་ཏེ་ཟམ་འདི་རྐྱབ་ཅི་ལགས། ཏེ་ཤིང་གི་ཟམ་རྐྱབ་སྟེ་ཏེ་འདི་གིས་ང་བཅས་ཕན་ཐོགས་མ་བྱུང་པར་སྦེ་ཟླཝ་ལྔ་པ་དང་དྲུག་པའི་ནང་ཆུ་གིས་ཕྱགས་འབག་སོ་ཡི། ད་རུང་ར་འབད་རུང་ཏེ་ཤིང་གི་ཟམ་འདི་རྐྱབ་སྟེ་ཡོད། ད་ང་བཅས་ད་རུང་ཚ་གྱང་ལང་སྟེ་ར་ཡོད་ཟེར་ཞུ་ནི་ལགས། ཏེ་གནམ་བྱཱར་ཟླཝ་དྲུག་དང་ལྔ་ནང་ལུ་ཆུ་གིས་ཕྱགས་མི་འབག་ག་མནོ་ང་བཅས་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ཏེ་གཅིག་འདི་ཏེ་ང་བཅས་དཔྱད་སྒོ་དང་རྟ་རྔ་ཟེར་མི་གི་བར་ན་གི་ལམ་འདི་འཕྲལ་དང་འཕྲལ་དང་ ཏེ་མཛད་གནང་ཐབས་ཅིག་ཡོད་པ་ཅིན་ཕྱེད་ཀ་ཕྱེད་ཀ་ཅིག་འདི་བསལ་བསལ་ཡི། ཏེ་ད་ཕྱེད་ཀ་ཅིག་མ་བསལ་བར་ཡོད། ཏེ་འཕྲལ་དང་འཕྲལ་ར་ཏེ་ང་བཅས་ག་ར་ལུ་ཏེ་རྒཔོ་འདི་ཚུ་གིས་ག་ར་ང་བཅས་འཕྲལ་དང་འཕྲལ་ར་མཛད་གནང་ཐབས་ཅིག་ཡོད་པ་ཅིན་ང་བཅས་མི་སེར་གུང་པ་15་ཡོད། ད་ང་ལས་ཏེ་མ་པ་དེ་ལས་འབད་བ་ཅིན་ང་བཅས་ཏེ་སྤྱི་འོག་ཟེར་ཏེ་ཏེ་ཚུད་དེ་ཡོད། ཨིན་རུང་ཏེ་ད་ལྟོ་ནཱ་འབད་ང་ལས་ང་བཅས་སྤྱི་འོག་འདི་མིན་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་ཕར་སྤྱི་ཕན་ཡོད། ཏེ་ང་བཅས་མིན་མིན་འདུག་ཟེར་ཞུ་ནི་ལགས། ད་ད་ལྟོ་འཕྲོ་མཐུད་དེ་གི་སྦེ་འབད་ཞིན་ན་རང་བཙན་ཡོ་ཁ་སྤྱི་འོག་གི་ཚོགས་པ་སངས་རྒྱས་བསྟན་པ་གི་ཁ་ཐུག་ལས། ཏེ་ང་བཅས་ཀྱི་མཐུན་རྐྱེན་ལང་ཚུགསཔ་དང་ལང་མ་ཚུགསཔ་འདི་ད་ཅི་རུང་ཁྲི་འཛིན་ཁོ་ར་གིས་ཏེ་ལེགས་ཤོམ་སྦེ་ར་གསུངས་གནང་སྟེ། ཏེ་ང་བཅས་ཀྱིས་འདི་མ་འབདཝ་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། ད་ཕར་གྱི་ལམ་གྱི་ཐད་ཁར་གྱི་ད་ཐེངས་གཉིས་པ་ཡར་སོ་ཡི་ལགས། ད་ཆུ་དུང་འདི་ཚུ་ཡང་བཙུགས་ཏེ་ཡོད་ལགས། ད་རུང་སོ་ལེན་འདི་ཚུ་ཌེན་འདི་ཚུ་ག་ར་བཟོ་ནི་གི་ཏེ་ང་བཅས་ཀྱིས་འབད་མ་ཚུགས་པའི་གི་ལཱ་འདི་ལོ་ངོ་ལྔའི་གི་འཆར་གཞི་འདི་ནང་ལུ་ཏེ་ང་བཅས་འབད་ཚུགསཔ་ཅིག་འདི་ད་ཨི་ཕར་གྱི་འདི་སོ་སོ་ཨིན། ཚུར་གྱི་འདི་སོ་སོ་ཨིན་ཟེར་སླབ་སྦེ་ང་རའི་ཨི་འདི་རྐྱངམ་ཅིག་དེ་སྦེ་འབད་བཞག་བཞགཔ་མེད་ལགས། ཏེ་ག་ར་ང་བཅས་འདྲ་མཉམ་དང་དྲང་བདེན་སྦེ་ར་འབད་དེ་ཡོད་ཟེར་ཞུ་ནི་ལགས། དེ་ལས་ཟམ་གྱི་སྐོར་ལས་ཨིན་པས་ལགས། ཏེ་ཟམ་གྱི་ང་བཅས་ཀྱིས་ཏེ་ང་བཅས་ར་ནང་དུ་ར་བསྟུན་གྲོས་རྐྱབ་ལགས། ད་ང་བཅས་ཀྱིས་ད་སྤྱི་འོག་འཛོམས་འདུ་རྐྱབ་པའི་སྐབས་སུ་ལུ་མི་སེར་གྱིས་མ་ཤེས་མི་འདི་ཏེ་ང་བཅས་ར་ནང་དུ་ནཱ་ང་བཅས་ར་ག་ར་ད་ཕར་གྱི་ས་གོ་ནང་བཟུམ་ཅིག་འབད་བ་ཅིན་ཨ་ནེམ་ཅིག་དགོ་པས། མི་སེར་གྱིས་སླབ་མི་བཏུབ་པས། ཏེ་ང་བཅས་ར་བསྟུན་གྲོས་རྐྱབ་འབད་རུང་ག་ར་ང་བཅས་ར་མཉམ་རུབ་ཀྱི་ཐོག་ལས་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་ཡོ་ཁ་ལུ་བཟུམ་ཅིག་འབད་བ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱིས་བ་ཇེཊ་འདི་བཏོན་བཞག་ཡི་ལགས། ལྷ་ཁང་གི་དོན་ལུ་ལགས། 11་ནང་ཅིག་བཞག་ཡི། དེ་འབདཝ་ད་ལུ་ཁ་ཙ་ཁ་ཉིནམ་རུང་དྲག་ཤོས་ཁོ་ར་ནཱ་འགོ་དང་པ་སྦེ་གསརཔ་ནཱ་བྱོན་པའི་འབདཝ་ད་ལུ་ཏེ་གནང་བ་མ་ཐོབ་པའི་གི་རྐྱངམ་ཅིག་ལགས། ཏེ་ཤིང་འདི་ཚུ་ཡང་དྲག་སེ་རྡོ་འདི་ཚུ་ཡང་སྤུངས་བཀལ་སོ་ཡི་ལགས། ད་ཨ་ནི་ང་བཅས་གནང་བ་ཅིག་མ་ཐོབ་པར་སྦེ་ཏེ་ཡར་གྱི་འདི་གྲུབ་འབྲས་ཐོན་པའི་གི་གྲངས་སུ་ར་ཨིན་ལགས། ད་འདི་དང་འདྲཝ་སྦེ་ད་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ལགས། ཏེ་ཡར་གྱི་ལྷ་ཁང་གི་ཐབ་ཚང་ལགས། དེ་ལས་ནང་གི་ཐབ་ཚང་། ཏེ་ག་ར་ང་བཅས་ཀྱི་བ་ཇེཊ་འདི་ཚུ་ག་ར་ཨ་ནཱ་ལུ་བགོ་བཀྲམ་རྐྱབ་སྟེ་ར་བཏང་ར་ཡི་ཟེར་ཞུ་ནི། དེ་ལས་སོ་ནམ་གཞི་ལམ་གྱི་ཐད་ཁར་འབད་བ་ཅིན་ཏེ་ང་བཅས་ཀྱིས་ནཱ་ལས་རྡོ་རུག་བླུག། ཏེ་ད་རེས་ནངས་པ་ག་ཅི་སྨོ་ཟེར་ན་གཅིག་འདི་ང་བཅས་ར་ཡར་སྨན་ཁང་གི་དོན་ལུ་སྦེ་སྨན་ཁང་ལུ་ཨ་ནི་སློབ་གྲྭ་གི་དོན་ལུ་སྦེ་སྦེ་ཏེ་ཊི་པར་འདི་ཚུ་གིས་ཨ་ཙི་མེདཔ་བཏངམ་མས་ལགས། ཏེ་ད་ལྟོ་ཡང་སློབ་གྲྭ་འབད་རུང་ད་བིལ་ཌིང་ད་ཅི་རུང་མ་པ་གོང་ལས་ནཱ་ཁྲི་འཛིན་ཁོ་ར་གིས་ར་གསུངས་གནང་སྟེ་ད་ཨ་ནི་བཟུམ་སྦེ་ཨིན་ལགས། ཏེ་ང་བཅས་ཀྱི་ཁ་ཐུག་ལས་འདི་མ་འབདཝ་ད་མ་བྱ་མ་པ་ལས་མ་བྱ་ཟེར་ཞུ་ནི་ལགས། ད་ང་བཅས་ར་གི་ནཱ་ལས་ཏེ་ཡར་གྱི་ལྷ་ཁང་འདི་ཧེ་མ་གི་ལྷ་ཁང་འབད་ནི་འདི་ཏེ་ང་བཅས་ར་ག་ར་བསྟུན་གྲོས་ཀྱི་སྦུག་ལུ་སྦེ་སྦེ་ད་སྐུ་ཅིག་བཞེངས་དགོ་པས་ཟེར། འདི་སྐུ་འདི་ང་བཅས་ཀྱིས་བཞེངས་སྦེ་ད་ལྟོ་ཁྲ་ལམ་དང་གྲུ་ལམ་ལམ་སྦེ་ར་བཞག་སྟེ་ཡོད་ལགས། དོགས་སེལ་ཅིག་མཛད་གནང་དགོ་པས། ཨ་ནི་ཆུ་དུང་འདི་ཚུ་བཙུགས་འདི་ཚུ་གི་ཕན་མ་པ་ལས་ར་ཏེ་མི་ཐོགས་པས་ཟེར་བའི་གི་མི་སེར་གྱི་བསམ་འཆར་ཅིག་འདི་ཨིན་པས། ད་མ་པ་ཅིག་ཏེ་འདི་ད་ཆུ་དུང་འདི་ཚུ་འདི་བཙུགས་ཡི་ལགས། ད་ག་ཅི་སྨོ་ཟེར་ན་ཕན་མི་ཐོགས་པས་ཟེར་མནོ་སྦེ་ང་བཅས་ཀྱིས་བ་ཇེཊ་ཅིག་བཞག་སྦེ་ད་ག་ཅི་སྨོ་ཟེར་ན་ཕར་འདི་གནམ་མེད་ས་མེད་ཆར་ཆུ་བབས། ཏེ་དེ་ལས་ཏེ་ཨ་ནི་ཌེན་འདི་ཚུ་མེད་པའི་ངང་ལས་ཆུ་དུང་འདི་ཚུ་ག་ར་བསུབ་པས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ག་ར་བསྟུན་གྲོས་ཀྱི་སྦུག་ལུ་བཙུགས་སྦེ་ད་ལམ་འདི་ཌེན་ཅིག་བཟོ་དགོ་པས། རྡོ་རུག་ཅིག་བླུག་དགོ་པས་ཟེར་ང་བཅས་ར་ག་ར་ནང་དུ་བསྟུན་གྲོས་རྐྱབ་སྦེ་ཨ་ནི་སྦེ་བཟོ་ཡི་ཟེར་ཞུ་ནི་ལགས། ཏེ་ལྷ་ཁང་གསརཔ་ཅིག་བཞེངས་ནི་གི་འདི་ཁོང་གི་ཁ་ཐུག་ལས་གྲོས་འབུལ་ཕུལ་བའི་གི་ལོ་རྒྱུས་ཡོད་མི་འདི་བདེན་ག་ལགས། ང་བཅས་སྤྱི་འོག་འཛོམས་འདུ་རྐྱབ་པའི་སྐབས་སུ་ལུ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ད་སླབ་ཟེར་བ་ཅིན་ཕི་ཏོ་ཅིག་གིས་སླབ་ནི་མིན་ནུག་ལགས། ད་འོང་ལགས། མི་སེར་གྱིས་སླབ་ནི་མིན་ནུག་པ་ལགས། ད་གཙོ་བོ་གཙོ་ར་གོ་རིམ་འདི་མར་ལས་སྒྲིག་སྦེ་འོང་དགོ་པས་པ་ལགས། ཏེ་ནཱ་ཞུ་ནི་གི་འགན་ཁུར་འདི་ང་བཅས་ལུ་ཕོགཔ་མེན་པ། ཡར་རྫོང་ཁག་ཚོགས་འདུ་ནང་ལུ་ཞུ་ནི་འགན་ཁུར་འདི་ནཱ་འདི་ཚུ་ང་བཅས་རའི་ཁྲི་འཛིན་འདི་ཚུ་ཕོགཔ་མས་པ་ལགས། ཏེ་མི་སེར་གྱིས་སླབ་ནི་མེད་པའི་ངང་ལས་འོ་སླབ་ནི་ཡོད་ག་ཟེར་བ་ཅིན་གཅིག་གིས་སླབ་མི་བཏུབ་པས། ཏེ་ཨ་ནི་བཟུམ་མའི་གི་ས་གོ་ནང་འབད་ངང་ལས་ལོ་རྒྱུས་ལེ་ཤ་ཐོནམ་མས། ཏེ་ང་བཅས་ཀྱིས་མ་འབད། ཏེ་ད་ལྟོ་ཚུན་ཚོད་ཨ་ནི་སྦེ་མཛད་མི་འདི་ཁྱོད་ར་ཚོགས་པ་ཆ་ཁྱབ་ཀྱིས་ཨ་ནི་སྦེ་བལྟ་ཞིནམ་ལས་གི་སྦེ་མཛད་དོ་ཡོདཔ་ཨིན་ན། འོང་ལགས། ད་འདི་ད་ཁོང་ར་གིས་ཧ་ལམ་ཅིག་ཧ་གོ་མ་ཤེས་མི་ཚུ་འདི་ང་བཅས་ར་ནང་དུ་ར་ད་ཅི་ཞུ་དོ་བཟུམ་སྦེ་ར་ང་བཅས་ར་ནང་ན་བསྟུན་གྲོས་རྐྱབ་སྟེ་ར་འབད་དོ་ལགས། ཏེ་ཤེས་མ་ཤེས་མི་འདི་ཁོང་གིས་མི་ཤེས་པས། ཏེ་ང་བཅས་ར་ནཱ་ཁྲི་འཛིན་གོངམ་དེ་ལས་བདག་སྐྱོང་དེ་ལས་ང་བཅས་ཁྲི་འཛིན་འོགམ་འདི་ཚུ་ལུ་བསྟུན་གྲོས་རྐྱབ་འབད་དགོ། ད་ཨ་ནི་སྦེ་འབད་དགོ་པས། ཨ་ནི་སྦེ་རྐྱབ་པ་ཅིན་ཨ་ནི་སྦེ་མི་དྲག་པས་ག་ཟེར་ང་བཅས་བསྟུན་གྲོས་བཙུགས་ཏེ་ར་འབད་དོ་ལགས། ང་བཅས་སྤྱི་འོག་གི་ཁ་ཐད་ཁར་ལྷོདཔ་ད་གི་འདི་དེ་ནང་ལུ་གྲུབ་འབྲས་ག་དེ་སྦེ་བྱུང་སྟབས་མ་བདེཝ་ག་དེ་སྦེ་ཡོད་ལགས། ཏེ་ང་བཅས་ཀྱི་འདི་ད་ད་ལྟོ་ཚུན་ཚོད་འདི་གྲུབ་འབྲས་ཟེར་རུང་ལགས་ང་བཅས་ཀྱི་སྨན་ཁང་འདི་ཧེ་མ་ལས་ར་གནམ་ལོ་2011ནང་ལས་ར་འགྱོ་དོ་ནུག་ལགས། ཏེ་འདི་ཡང་འདི་ནང་ལུ་ཕྱག་ཞུ་མི་རོགས་ཨེ་ཅེ་དང་ནང་མི་སྨན་པ་ཅིག་ཏེ་ཡོད་ལགས། ད་ལྟོ་ཚུན་ཕྱག་ཞུ་སྟེ་ར་ལགས་ཁོང་གིས་ང་བཅས་མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཞུ་དོ་ལགས་ཁོང་གིས། གཉིས་པམ་ཟེརཝ་ད་ལྷ་ཁང་ཅིག་གྲུབ་འབྲས་བྱུང་ཡི་ལགས། གནམ་ལོ་2016ལུ་ང་བཅས་བཙག་འཐུ་གྲུབ་17ལུ་ང་བཅས་ཀྱི་ལྷ་ཁང་འདི་གྲུབ་འབྲས་བྱུང་། ཏེ་ནང་ན་སྐུ་རྟེན་གསུང་རྟེན་ག་ར་བཙུགས་ཏེ་ད་ལྟོ་ལྷ་ཁང་འདི་ང་བཅས་མི་སེར་གྱིས་ར་བདག་འཛིན་འབད་སྐྱིན་དངུལ་ཅིག་བཙུགས། འདི་ལུ་ཐིག་ཆུང་ཀུ་ཅིག་བཞག་སྦེ་ང་བཅས་ཀྱིས་སྐུ་ཆས་འདི་ཚུ་བཟུང་ ཏེ་དེ་ཚུ་ནང་ང་བཅས་ཀྱིས་ཏེ་གསལ་བཤད་ཨ་ནི་ཚུ་ག་ར་ཕུལ་དོ་ལགས། ང་བཅས་ཀྱིས། ཏེ་དེ་ལས་གསུམ་པམ་ཟེརཝ་ད་སོ་ནམ་ཞིང་ལམ་ལགས། ཏེ་སོ་ནམ་ཞིང་ལམ་ནང་ད་ཅི་ཁྲི་འཛིན་གྱིས་གསུངས་དོ་བཟུམ་སྦེ་ར་ཨིན་ལགས། ང་བཅས་ག་ར་ལགཔ་གཅིག་མཐུད་ག་ར་བསྟུན་གྲོས་སྦུག་ལུ་བཙུགས་སྦེ་ང་བཅས་ཀྱིས་འགོ་ཐོག་དང་པ་སོ་ནམ་ཞིང་ལམ་འདི་ང་བཅས་ཀྱིས་ཕྲང་ཞུ་དགོ་ལགས། ང་བཅས་ནགས་ཚལ་སྤྱི་འོག་ནང་ལས་སྦེ་འགོ་བཙུགས་བཙུགསཔ་ཨིན་ལགས། འགོ་བཙུགས་སྦེ་ཐང་ཐོག་ཁར་མ་ལྷོདཔ་ཙམ་ཅིག་འདི་ང་བཅས་ཀྱིས་མཇུག་བསྡུ་སྦེ་ཨ་ནི་སྦེ་གྲུབ་འབྲས་བྱུང་སྟེ་ཡོད་ལགས། གློག་མེ་འདི་ང་བཅས་ཀྱིས་ཧེ་མ་ལས་ར་ཐོབ་ཅི་ལགས། ང་བཅས་ཀྱིས་འདི་ང་འདི་ང་བཅས་ས་གནས་གཞུང་ཐེངས་གསུམ་པ་འདི་ང་བཅས་ཀྱིས་བཙག་འཐུ་ཡང་མ་གྲུབ་པས་ལགས། འདི་ང་ལས་ར་ཧེ་མ་ལས་བཙུགས་ནུག་པ་ལགས། ཏེ་གོང་པ་དག་པ་ཅིག་ནང་གློག་མེ་མ་ཐོབ་པའི་གི་ལོ་རྒྱུས་ཅིག་འདུག། ཨ་འདི་ད་ཞུ་བ་འདི་ང་བཅས་ཀྱིས་ད་ར་ག་ཅི་ཕུལ་དགོ་པས་ལགས། ག་ཅི་ལོ་ང་བཅས་ཀྱིས་ཧེ་མ་རྒཔོ་ཧེ་མ་རྒེད་དྲུང་སྦེ་ཕྱག་ཞུ་ནུག་པ་ལགས། ཨ་འདི་ང་ལས་ང་བཅས་ཞུ་ཚིག་ཕུལ་ག་ཏེ་གུ་ཏེ་བི་པི་སི་ནང་ལས་ཕར་བཙུགས་ཏེ་ར་ཡོད་ལགས། ད་ལྟོ་ཡང་འདི་ནང་ལུ་ག་གིས་ད་ལྟོ་བདེན་པའི་སྦེ་གློག་མེ་བྱིན་མ་བཏུབ་ལགས་ད་ལྟོ། ཁྲི་འཛིན་འོགམ་གྱི་ཁ་ཐུག་ལས་ད་ལྟོ་ཁོ་གིས་གསུངས་མི་འདི་ནང་ལུ་དོགས་སེལ་ཅིག་གློག་མེ་གི་ཐད་ཁར་ལྷོདཔ་ད་གི་འདི་ག་དེ་སྦེ། ད་ཁོང་གིས་ཞུ་བ་ཐེངས་ཐད་ཁར་ལས་ཕར་ཕུལ་ཏེ་ཡོད། ཧེ་མ་ལས་ར་ཨིན། ཏེ་འདི་ད་ལྟོ་ཡང་ཏེ་ཐོབ་མ་ཚུགས་པར་དཀའ་ངལ་ཡོད་པའི་ལོ་རྒྱུས་མས། ད་འདི་ནང་འབད་བ་ཅིན་ཧེ་མ་ལས་ར་ཞུ་བ་འདི་ཕུལ་ཏེ་འདུག། ཧེ་མ་ག་དེ་ག་དེ་སྦེ་ཟེར་ག་ཟེར་བ་ཅིན་ཧེ་མ་ང་བཅས་ནཱ་གི་མི་ཚུ་གི་སྐབས་སུ་ལུ་ལགས། མར་མི་སྡོད་མི་ཕུད་རྡོག་མེད་པས། ཨ་ནི་སྦེ་ཅིག་འདི་ཨ་ནི་གིས་སྦེ་ཐོན་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཐད་ཁར་ལྷོདཔ་ད་ཏེ་ད་ང་བཅས་ས་གནས་གཞུང་གཉིས་པ་འགོ་བཙུགས་འབད་ཞིནམ་ད་ཏེ་མི་གཅིག་གཉིས་ཨ་ཙི་རེ་བརྒྱ་ཐམ་ཅིག་ཐམ་ཅིག་ཏེ་ད་དེ་ཚུ་ཁ་ཐུག་ལས་ཞུ་བ་ཡང་འོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ང་བཅས་རྒེད་འོག་གི་ཁ་ཐུག་ལས་སྦེ་ཏེ་ཡར་ང་བཅས་ཀྱི་རྒེད་འོག་གི་ཚོགས་སྡེ་ནང་ལས་སྦེ་ཡར་རྒེད་འོག་རྫོང་ཁག་ཚོགས་འདུ་ནང་བརྒྱུད་རྫོང་ཁག་ཚོགས་འདུ་གི་ཁ་ཐུག་ལས་སྦེ་ང་བཅས་ཚོགས་ཐེངས་གསུམ་པ་གི་གྲོས་ཆོད་ཅིག་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཤུལ་མ་ང་བཅས་ཡར་ཞུ་བ་ཕུལ་ཕུལ་ག་ལས་ཏེ་ཁོང་གིས་མཛད་ནི་རེད་ཟེར་གསུངས་ཏེ་ཡོད་ལགས། ཏེ་ད་ན་ཧིང་ཚར་གཅིག་ཞུ་བ་ཕུལ་སྐབས་སུ་ལུ་ཏེ་ཁོང་གིས་ད་མ་པ་ག་ར་བ་ཇེཊ་དོ་ག་ར་ཀྲིག་ཀྲི་ཡར་སོ་ཡི་ཟེར་གསུངས་ཏེ་ཏེ་ད་ཅ་ལ་མ་ཐོབ་པའི་དཀའ་ངལ་ཅིག་ཡོད་པས། ད་ཨ་ནི་ཅ་ལ་འདི་ཐོབ་པའི་སྒང་ལས་ནཱ་གི་དཀའ་ངལ་འདི་མགྱོགས་པ་ར་སེལ་སོང་ཟེར་དེ་སྦེ་གསུངས་ཡི་ཟེར་ཞུ་དོ་ལགས། དེ་ནང་ཁ་སྐོང་ཅིག་ཁྲི་འཛིན་ཁ་ཐུག་ལས་གསུང་ནི་ཡོད་ག་ལགས། གློག་མེ་གི་ཐད་ཁར་ཨ་ནི་ཧེ་མ་འདི་ནང་ལུ་གཡུས་ར་མེད་པའི་གི་ལོ་རྒྱུས་ཅིག་སྦེ་ང་དེ་སྦེ་ཧ་གོ་ཡི་ལགས། གུང་སྟོང་སྦེ་ལུས་སོ་པས་ན། ཨ་ནི་ལགས་གུང་སྟོང་འདི་མེན་ལགས། ཧེ་མ་མ་པ་མི་ར་སྡོད་མི་མིན་འདུག་ལགས། འདི་ནང་ལུ་ཧེ་མ་ཧེ་མ་འབད་བ་ཅིན་ཁོང་སྡོད་མི་མེདཔ་ལས་བརྟེན་ཏེ་གིས་ཏེ་གློག་མེ་བཙུགས་པའི་སྐབས་སུ་འཛག་ལི་ཡར་སོ་ནི་ཨ་ནི་ཡར་སོ་ནི་མས་ལགས། གློག་མེ་གི་ཐགཔ་འདི་ཚུ་འདི་མ་པ་ཁོང་ཕར་ནགས་ཚལ་ནང་འགྱོ་བའི་སྐབས་སུ་འདི་ད་ཨ་ནཱ་ཕར་བཏིང་སྟེ་ར་ཡོད་ལགས། ཏེ་འདི་དང་གཅིག་ཁར་ལུ་ཏེ་ད་ཁོང་ར་ཨ་ནི་ད་ཅི་ང་བཅས་ནཱ་དམངས་མི་གིས་གསུངས་དོ་བཟུམ་སྦེ་ལགས། ཏེ་ཁོང་ར་གིས་མར་མི་སྡོད་མི་འགོ་བཙུགས་ཅི་ལགས། ཞུ་བ་འདི་ང་བཅས་རྒེད་འོག་ལུ་རྒེད་འོག་གིས་འབད་བ་ཅིན་ང་བཅས་ཐང་ཐང་འདི་མ་བཞག་ལགས། ང་བཅས་ཀྱིས་འབྲེལ་བ་ཡོད་པའི་གི་ཏེ་ལས་འཛིན་དང་གཅིག་ཁར་ཏེ་འབྲེལ་བ་འཐབ་སྦེ་ཏེ་འདི་གི་ཏེ་གསུང་གྲོས་ད་ཅི་གསུངས་དོ་བཟུམ་སྦེ་ར་ཏེ་གནང་། ཏེ་དེ་ལས་ཏེ་ང་བཅས་ད་རུང་དེ་སྦེ་བཞག་ནི་མེད་ལགས། ང་ར་ཁ་ཙ་ཚར་གཅིག་སོང་ཡི་ལགས། ཚར་གཅིག་སོང་འབདཝ་ད་ལུ་ཁོང་གིས་ད་མ་དངུལ་ལས་ད་ཧ་ལམ་ཐོབ་ཡི་ཟེར། ཏེ་ད་འགོ་བཙུགས་ནི་ཟེར། ཨིན་རུང་ཏེ་ད་སྟབས་མ་བདེཝ་འདི་ག་ཅི་ལས་བྱུང་ནུག་ཟེར་བ་ཅིན་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་ཏེ་ཅ་ལ་ཡར་དང་མར་བསྐྱལ་དེ་ལས་ཕར་དང་ཚུར་ཏེ་འབད་མ་ཚུགས་ནི་དེ་གིས་ཏེ་འབད་མ་ཚུགས་པས། ཏེ་ལཱ་འདི་ཏེ་ཁོང་གིས་འབད་ནི་ཟེར་ཏེ་ལགས་ཁོང་ཁ་ཐུག་ལས་ཁས་བླངས་ཕུལ་བའི་ས་ར་ཡོད་ལགས། ད་ཐང་སྟོང་ཁ་སྤྱི་འོག་གི་དཔོན་པོ་འབྲུག་པ་ཁ་ཐུག་ལས་གསུང་གནང་ཤིག། ཧེ་མ་ལོ་ངོ་བཞི་དེ་ཅིག་ལགས། ཏེ་ཨ་ནི་ང་བཅས་ར་གི་ངོ་ཚབ་སྦེ་ཕྱག་ཞུ་སྟེ་གིས་སྦེ་ཏེ་ང་གིས་ཐང་སྟོང་སྤྱི་འོག་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་ཅིག་བཞེངས་ཅི་ཟེར་ཞུ་ནི་ལགས། ཏེ་མཆོད་རྟེན་ཅིག་བཞེངས་ཏེ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཡིད་ཆེས་ཏོག་ཏོ་སྦེ་བཞེངས་ཅི་ལགས། ཏེ་དེ་ཚུ་མི་སེར་གྱི་ཁ་ཐུག་ལས་གནམ་མེད་ས་མེད་རུང་སེམས་དགའ་སྟེ་སྦེ་ཡོད་ལགས། ཏེ་དེའི་ཤུལ་མ་ལུ་ལགས་ད་ང་བཅས་ར་གི་ལོ་ངོ་གནམ་ལོ་2016ལུ་བཙག་འཐུ་གྲུབ་པའི་སྐབས་ལུ་ཏེ་ང་བཅས་ཏེ་མི་སེར་དང་གཅིག་ཁར་མཐུན་འབྲེལ་འབད་སྤྱི་འོག་ཚོགས་ཆུང་རྐྱབ། སྤྱི་འོག་ཚོགས་ཆུང་རྐྱབ་སྟེ་གིས་སྦེ་རྒེད་འོག་ཚོགས་འདུ་རྐྱབ་སྦེ་སྦེ་ཏེ་ང་བཅས་ཀྱི་ཏེ་གཙོ་རིམ་དང་པ་འདི་ཏེ་ལྷ་ཁང་ཅིག་བཞེངས་ནི་གི་ཏེ་དཔའ་བཅམ་སྟེ་གིས་སྦེ་འབདཝ་ད་ལུ་ཏེ་ལྷ་ཁང་འདི་ཏེ་གྲུབ་འབྲས་བྱུང་ཡི་ཟེར་ཞུ་ནི་ལགས། ཏེ་དེ་ནང་ལུ་ད་གཙོ་རིམ་གཉིས་པ་ནང་ལུ་ལགས། གཙོ་རིམ་གཉིས་པ་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་བསྟན་པ་གི་སྐུ་ཅིག་བཙུགས་དགོ་པས་ཟེར། སངས་རྒྱས་བསྟན་པ་གུ་རུ་རིན་པོ་ཆེ་ཏེ་སྐུ་ཅིག་བཙུགས་དགོ་པས་ཟེར། འདི་ཚུ་ཏེ་ད་སྐུ་འདི་ཚུ་བཞེངས་ཏེ་གྲུབ་འབྲས་འདི་ཚུ་འདི་ཏེ་ལེགས་ཤོམ་སྦེ་བྱུང་ཡི་ཟེར་ཞུ་ནི་ལགས། ད་དེ་ཁར་ལུ་ད་གྲུབ་འབྲས་མ་བྱུང་མི་ལགས། ཏེ་ང་བཅས་ཀྱི་ད་ལྷ་ཁང་དགོན་སྡེ་གི་ཁ་ཐུག་ལས་འབད་བ་ཅིན་ཏེ་གངས་རིམ་ཟེར་མི་ལྷ་ཁང་ཅིག་ཡོད་པས་ལགས། གངས་རིམ་ནང་ལུ་ཏེ་ང་བཅས་ར་གི་ཧེ་མ་ང་གོང་ལས་ཀྱི་ཏེ་མི་སྡེ་གི་ལྷ་ཁང་ཅིག་ལགས། ཏེ་ཨ་ནཱ་ལུ་འབད་བ་ཅིན་ཏེ་ད་ལྟོ་སྐྱིད་ནི་འདི་ཏེ་རང་ཁོང་ར་གིས་སྒེར་གྱིས་སྦེ་འབད་དེ་ཡོད་པས་ལགས། ཏེ་བདག་འཛིན་འབད་རུང་ཁོང་གིས་འཐབ་སྟེ་སྦེ་ཏེ་ད་ང་བཅས་ཀྱིས་ད་མ་པ་ཁོང་ར་སྒེར་གྱི་ཨ་ནི་གཙོ་འཛིན་འདི་གིས་འབད་རུང་ཏེ་གཞུང་ལུ་ཕུལ་ནི་སྦེ་གྲོས་ཐག་དེ་སྦེ་བཅད་དེ་སྦེ་ཏེ་གཞུང་གི་ཁ་ཐུག་ལས་ཞིབ་དཔྱད་རྐྱབ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་མ་ཚད་ཏེ་ང་བཅས་ར་གི་ད་དེ་ནང་ལུ་དགོན་སྡེ་ཅིག་བཙུགས་ནི་ཟེར། རྒེད་འོག་དགའ་སྐྱིད་དཔལ་འཛོམས་ཀྱི་ཞི་བདེ་དང་འཁྲིལ་ཏེ་གིས་སྦེ་དེ་ནང་ལུ་ཁོང་གིས་སྦེ་བདག་འཛིན་འཐབ་ནི་ཟེར་ཏེ་དེ་སྦེ་འདུག་ལགས། ཨ་ནི་འབདཝ་ལས་ཏེ་ལྷ་ཁང་ནང་ལུ་ཨ་ཙི་ཅིག་ ཏེ་བདག་འཛིན་འབད་མ་ཚུགས་པའི་དཀའ་ངལ་འདི་ཏེ་སྦོམ་སྦེ་ར་ཐོན་དོ་ལགས། ཡར་གྱི་ལྷ་ཁང་གི་འབད་བ་ཅིན་ལགས། ད་དེ་ལས་རུང་དེ་ལས་སོ་ནམ་ཞིང་ལམ་ཅིག་མེད་པ་ལགས། དེ་ནང་ལུ་ཏེ་ནཱ་ཐང་སྟོང་ཁ་གི་ཚུན་ཚོད་འདི་ཏེ་མ་པ་བཀལ་ཚར་ཡི་ལགས། དེ་ནང་ཚུན་ཚོད་སོ་ནམ་ཞིང་ལམ་མེད་ལགས། ད་ཨ་ནི་མེད་པ་ལུ་བརྟེན་ཏེ་གིས་སྦེ་དེ་ལུ་ཨ་ཙི་ཅིག་ཏེ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཐག་རིང་ད་ཉིན་ལམ་འབད་བ་ཅིན་ཉིན་ལམ་གཅིག་དེ་ཅིག་འགྱོ་དགོ་པའི་ས་གོ་ཨིན་ལགས། ནཱ་ཡར་འགྱོ་བ་ཅིན་ལགས། ད་གོང་འཕེལ་མ་པ་ལས་བཏང་མ་ཚུགས་པའི་འདི་ད་ང་བཅས་སོ་ནམ་ཞིང་ལམ་ཅིག་དང་ཏེ་སོ་ནམ་ཞིང་ལམ་འདི་རྒྱ་སྐྱེད་ལེགས་ཤོམ་སྦེ་འབད་མ་ཚུགས་པས་ལགས། ས་རུད་ཆུ་རུད་ཆད་ནི་འདི་གིས་རྒྱ་སྐྱེད་འབད་མ་ཚུགས་པར་མི་སེར་ལུ་ཐོ་སྦོམ་ཤོར་ར་ལགས། ད་དང་ཕུ་ག་ཨིནམ་འདི་ལགས། བཙུགས་ནང་འབག་སྟེ་སྦེ་ཏེ་ཕར་རྒྱལ་ཐོག་ཁར་ཁུར་ཆ་སྐྱེལ་སྐྱེལ་ས་རྟ་མེད་ལགས། ང་བཅས་ཀྱི་ད་སྤྱི་འོག་ནང་འབད་བ་ཅིན་ལགས། ཏེ་རྟ་མེད་པ་ལས་བརྟེན་ཏེ་ཁུར་ཆ་འབག་མི་སེར་འདི་ཚུ་གནམ་མེད་ས་མེད་དཀའཝ་ཉག་ཕྲ་ཉག་ཕྲ་སྦེ་ར་བཅད་དེ་སྦེ་ར་ཧེ་མ་ག་ཨིནམ་བཟུམ་སྦེ་ར་ཏེ་མ་པ་བཅད་དེ་ར་ཡོད་ཟེར་ཞུ་ནི་ལགས། ད་ཏེ་བསམ་རྩེ་རྫོང་ཁག་ནང་འབད་བ་ཅིན་བདེ་མཆོག་ཁ་ཐུག་ལགས། བདེ་མཆོག་ཁ་ཐུག་འབད་བ་ཅིན་ཏེ་ཉིནམ་ནཱ་ལས་ཕར་ཉིནམ་གཅིག་ཕར་ཚུར་ཉིནམ་གཅིག་ལགས། ཉིནམ་གཉིས་ཀྱི་ལམ་ཨ་ནི་སྦེ་འགྱོ་དགོ་ཟེར་ཞུ་ནི་ལགས། ད་ཧཱ་རྫོང་ཁག་ཁ་ཐུག་ལས་འབད་བ་ཅིན་ཏེ་སྤུ་རྩེ་ནང་གི་ས་གོ་ལགས། སྤུ་རྩེ་ནང་ས་གོ་འབད་རུང་ར་ཏེ་ཉིནམ་གཉིས་དེ་ཅིག་གི་ས་གོ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་མི་སེར་ལུ་གནམ་མེད་ས་མེད་ཐོ་ཕོག་སྟེ་ཡོད་ལགས། ཏེ་མ་པ་འདི་ཡར་རྒྱས་འདི་སྦོམ་སྦེ་ར་འགྱོ་ཡོད་ཟེར་ཞུ་ནི་ལགས། ད་རྡོ་རིང་ཐ་ཚ་གི་ཐད་ཁར་ལྷོདཔ་ད་གི་འདི་ག་དེ་སྦེ་ཡོད་གོ་ལགས། ནཱ་གི་ས་གོ་ནང་བཟུམ་ཅིག་འབད་བ་ཅིན། ད་ང་ར་བཟུམ་ཅིག་འབད་བ་ཅིན་འདི་ཏེ་གནམ་ལོ་2019ལུ་ཏེ་དོན་མེད་བཙག་འཐུ་ལས་གྲུབ་པའི་གི་ཚོགས་པ་ཅིག་ཨིན་ལགས། ཏེ་ངེ་གི་ཧེ་མ་གི་འདས་པའི་གི་ཚོགས་པ་འདི་ཏེ་ཁོ་ར་རུང་མར་ཕྱི་རྒྱལ་ཁབ་ནང་ལུ་ཏེ་དཔེ་ཆ་ལྟ་སྦེ་ཏེ་མར་ཏེ་ཕྱི་རྒྱལ་ཁབ་ལུ་ཏེ་དེ་ནང་ལས་དགོངས་ཞུ་སྦེ་ཕར་མར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཁོ་གིས་ཏེ་རོགས་ཡར་གཡུས་ཁ་གི་མི་སེར་འདི་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་འབད་ཏེ་འཆར་གཞི་12པའི་ནང་ལུ་ཏེ་ལཱ་འབད་དགོཔ་འདི་ཚུ་གི་སྐོར་ལས་ཏེ་འདི་ཚུ་ག་ར་ཏེ་འཆར་གཞི་ནང་བཙུགས་ཏེ་གནམ་མེད་ས་མེད་ལེགས་ཤོམ་སྦེ་འབད་ནུག་ཟེར་ཞུ་ནི་ལགས། ཏེ་འདི་འབད་བའི་སྐབས་སུ་ལུ་ཏེ་འདི་དང་གཅིག་ཁར་ལུ་ཏེ་ནཱ་ད་ང་བཅས་ར་རྒེད་འོག་གི་ཁ་ཐུག་ལས་ཏེ་འཆར་གཞི་11པའི་གི་ནང་ལུ་ཏེ་ལཱ་འབད་འཕྲོ་འདི་ཚུ་ཏེ་ག་ར་ཏེ་ལེགས་ཤོམ་སྦེ་ར་མཇུག་བསྡུ་ཡི་ལགས། ཏེ་འདི་དང་གཅིག་ཁར་ལུ་ཏེ་ད་འཆར་གཞི་12པའི་ནང་ལུ་ཚུད་མི་འདི་ཚུ་ཏེ་ཧ་ལམ་ཏེ་བརྒྱ་ཆ་ལས་འབད་བ་ཅིན་འདི་ཏེ་བརྒྱ་ཆ་60དེ་ཅིག་ཏེ་གནམ་མེད་ས་མེད་ཏེ་རོགས་ཡར་མི་སེར་དང་གཅིག་ཁར་ཏེ་གྲོས་བསྟུན་འབད་བསྟུན་ཤུགས་རྐྱབ་འཆར་གཞི་ནང་བཙུགས་བཙུགསཔ་འདི་ཚུ་འདི་ཏེ་ལཱ་ག་ར་ཏེ་ལེགས་ཤོམ་སྦེ་ར་ཏེ་འབད་དེ་སྦེ་ཏེ་ཡོད་ཟེར་ཞུ་ནི་ལགས། ཏེ་འདི་ནང་འབད་ཏེ་ད་ལས་ཕར་ཏེ་བརྒྱ་ཆ་40དེ་ཅིག་ཨིན་པས། ཏེ་འདི་ཚུ་ག་ར་ཏེ་འབད་ཡོད་ག་ར་ཡོད། ཏེ་ལཱ་ཡང་ལེགས་ཤོམ་སྦེ་ར་མཇུག་བསྡུ་ཟེར་ཞུ་ནི་ལགས། ཏེ་ད་ས་གཞི་འཛིན་སྐྱོང་གི་ཐད་ཁར་ལྷོདཔ་ད་གི་འདི་ནཱ་ང་བཅས་ར་རྡོ་རིང་ཐ་ཚ་བཟུམ་ཅིག་གི་ས་གོ་ནང་འབད་བ་ཅིན་འདི་གི་ཕྱག་ལཱ་ཚུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཡོད་ག། སྟབས་མ་བདེཝ་དང་ཏེ་འདི་གི་གྲུབ་འབྲས་ཚུ་ག་དེ་སྦེ་བྱུང་དོ། ས་གཞི་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་ཏེ་ད་ད་ལྟོ་ལཱ་འདི་ཚུ་འདི་ཏེ་ད་མ་པ་ཏེ་རྒེད་འོག་འདི་ཚུ་ནང་ལས་ཕར་ག་ར་ཏེ་འབད་ག་ར་འདུག་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ཏེ་ད་ང་རའི་གི་སྤྱི་འོག་ནང་བཟུམ་ཅིག་འབད་རུང་ཏེ་ད་ནཱ་ང་བཅས་ར་རྒེད་འོག་ཁྲི་འཛིན་གྱི་དང་ཁྲི་འཛིན་འོགམ་ཏེ་རྒེད་འོག་ཨེ་ཌི་ཨེམ་དང་གཅིག་ཁར་ལུ་འབད་དེ་འབད་ས་ཅིག་རུང་ཏེ་བསྟུན་ཤུགས་འདི་ཚུ་རྐྱབ། ཏེ་ད་ང་བཅས་ར་གི་ས་ཏེ་ངེ་ཡར་རྡོ་རིང་ཐ་ཚ་བཟུམ་ཅིག་འབད་དེ་འབད་ས་ཅིག་རུང་རྡོ་རིང་ཐ་ཚ་སྤྱི་འོག་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་མི་སེར་མང་ཤོས་ཅིག་གི་ཏེ་རེ་བ་དང་རེ་ཞིག་ཏེ་འདི་ནང་བརྟེན་ནི་ལས་ཏེ་ད་རེས་ནངས་པ་ཏེ་ན་གཞོན་འདི་ཚུ་ཏེ་མང་ཤོས་ཅིག་ར་ཏེ་ད་ཆོས་ཀི་ལཱསི་10དང་12ཏེ་ལ་ལུ་ཅིག་15བལྟ་སྟེ་ཏེ་ད་ཤེས་ཡོན་བཞག་སྟེ་སྦེ་ཏེ་སོ་ནམ་དང་སྒོ་ནོར་ལུ་ཏེ་ཤུགས་བཏོན་ཏེ་སྦེ་སྡོད་མི་ཅིག་འབདཝ་ད་ལུ་ཏེ་གནམ་མེད་ས་མེད་ཏེ་ས་གཞི་འཛིན་སྐྱོང་འདི་ཏེ་གནམ་མེད་ས་མེད་ཁག་ཆེཝ་སྦེ་ཏེ་གསུང་མི་ཙང་ཙང་ར་ཨིན་པས་ལགས། ཏེ་འདི་འབདཝ་ལས་བརྟེན་ཏེ་ཏེ་ད་ལས་ཕར་འབད་དེ་འབད་ས་ཅིག་རུང་ཏེ་འདི་འབད་ནི་གི་དོན་ལུ་ཏེ་ད་རྒེད་འོག་ལུ་ཡང་ཏེ་ད་ཨ་ནི་ག་དེ་དྲག་དྲག་ཅིག་གཙོ་བོ་བཏོན་དགོ་པས། ཏེ་ང་ར་གི་ཞུ་བ་འདི་ཚུ་ཏེ་དེ་སྦེ་ཕུལ་ཏེ་ཡོད། དེ་ལས་སོ་ནམ་ཞིང་ལམ་དང་ལམ་ཡན་ལག་གི་ལམ་གྱི་ཐད་ཁར་ལྷོདཔ་ད་གི་འདི་ཁྱབ་ཚད་འདི་ག་ར་ཁྱབ་སྟེ་གི་སྦེ་ར་ཡོད་ག་ལགས། ད་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་ལུ་ད་མ་པ་ང་བཅས་ངེ་གི་ཨ་ནི་ཡར་གཡུས་སྒོ་གསུམ་འབདཝ་ད་ལུ་རྡོ་རིང་ཐ་ཚ་བཟུམ་ཅིག་འབད་བ་ཅིན་འདི་ད་མ་པ་ཡར་མར་གྱི་གཞུང་ལམ་ཧཱ་ལས་བསམ་རྩེ་གི་གཞུང་ལམ་འདི་འདི་ས་གོ་ནང་མ་ཕོགཔ་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་གཞུང་ལམ་འདི་ནང་ལས་ཏེ་ཡར་དང་མར་ད་ལ་ལུ་ཅིག་འདི་ཀི་ལོ་མི་ཊར་ཕྱེད་ཕྱེད་དེ་རེ་གི་ས་གོ་ནང་ཏེ་གཡུས་སྒོ་ད་ཁྱིམ་ཁ་གསུམ་གསུམ་བཞི་བཞི་ཨ་ནི་ར་ཆགས་སྡོད་མི་ཡོད་ལགས། ཏེ་ཨ་ནི་ཚུ་འདི་ད་ལྟོ་ག་ར་ཏེ་ད་སེམས་ཅན་གྱི་ཏེ་བ་གི་ཆ་སྐར་མ་ཕུད་དང་དེམ་ཅིག་གིས་བཀལ་ནི་མེད་དེ་འབད་ས་ཅིག་རུང་ཏེ་རང་རང་སོ་སོ་གི་སྒལ་ཏོ་ཁར་འབག་བཀལ། ཏེ་ཨ་ནི་དེ་ལས་ཏེ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ལགས། ཏེ་དེ་ལས་གཅིག་འདི་ཏེ་ད་ཡང་རྩེ་ནང་བཟུམ་ཅིག་འབད་བ་ཅིན་འདི་ཏེ་ཧ་ལམ་ཏེ་ཁྱབ་སྟེ་ཡོད། ཏེ་ད་ཀའུ་ཁ་ཟེར་མི་གཡུས་སྒོ་ཅིག་ཡོད་པས་ལགས། ཏེ་ཨ་ནཱ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ནཱ་ལས་ཕར་ཞེ་ས་ནང་འགྱོ་མི་གི་ལམ་འདི་གིས་ད་ཁོང་གི་གཡུས་སྒོ་འདི་ནང་ལུ་འདི་ཕན་ཐོགས་སྦེ་ར་ཡོད་ལགས། ཏེ་ཨིན་རུང་ཏེ་ཨ་ཙི་ཏེ་ད་རུང་ཡར་དང་མར་ཀི་ལོ་མི་ཊར་ལ་ལུ་ཅིག་ཀི་ལོ་མི་ཊར་1ལྷགཔ་རེ་ཏེ་ལ་ལུ་ཅིག་ཕྱེད་ཨ་ནེ་འབད་མི་གི་ས་གོ་ཡོད་པས་ལགས། ཏེ་ཨ་ནི་ཚུ་ནང་འདི་ཏེ་ད་རེས་ནངས་པ་ད་རྒྱལ་ཁབ་ཀྱི་ཏེ་ཡར་རྒྱས་འགྱོ་བའི་གི་འགྱུར་བ་དང་བསྟུན་ཏེ་སྦེ་ཏེ་ཨ་ནི་ཚུ་ནང་ལུ་ཏེ་ག་ར་ བཀལ་ཐབས་ཅིག་ཡོད་པ་ཅིན་ཟེར། ད་ཨ་ནི་ནང་ལུ་ནཱ་ཁྲི་འཛིན་ཁ་ཐུག་ལས་དོགས་སེལ་ཅིག་གནང་པ་ཅིན་ད་སྲང་ལམ་གྱི་གཞུང་ལམ་འདི་ཡོདཔ་ཅིག་ཧ་ལམ་ག་ར་ཁྱབ་ཚད་འདི་ག་ར་ཁྱབ་སྦེ་ར་ཡོད་ཟེར། ད་ཅི་ནཱ་འགོ་བཙུགས་པའི་སྒང་ལུ་ཏེ་ད་བཅུད་བསྡུ་སྟེ་གི་སྦེ་ནཱ་ལས་གསུངས་གནང་ཡི། ཨིན་རུང་ཏེ་ལ་ལུ་ཅིག་ཁ་ལས་ཕར་ཀི་ལོ་མི་ཊར་1་དང་ལ་ལུ་ཁ་ལས་ཕར་ཕྱེད་ཀ་ཏེ་ད་ལྟོ་མི་སེར་གྱིས་ཞུ་བ་ཕུལ་ཏེ་ཡོད་མི་གི་གནས་སྟངས་ཀྱི་ཐད་ཁར་ལྷོདཔ་ད་ག་དེ་སྦེ་མཛད་དོ་ག་ཅིག། ཨ་ནི་སོ་ནམ་གཞུང་ལམ་འདི་ལགས་མ་པ་གཡུས་སྒོ་གཡུས་སྒོ་འདི་ལགས་གཡུས་སྒོ་ནང་འདི་ག་ར་ལྷོད་ཟེར་ད་ཅི་ང་དེ་སྦེ་ར་ཞུ་ཡི་ལགས། ཏེ་ད་ཁྱིམ་རེ་རེ་གི་ཞིང་དུ་འདི་ཏེ་ག་ར་བཀལ་བ་འདི་བཀལ་མ་ཚུགས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་དང་པ་སོ་ད་ཡར་གཞུང་གི་བང་མཛོད་འདི་ལགས་ཏེ་བལྟ་དགོཔ་འདུག་ལགས། ཏེ་ད་ང་བཅས་ཀྱིས་ད་ཅི་ལས་ཞུ་དོ་བཟུམ་མི་སེར་གྱིས་ག་ར་ཞུ་བ་འདི་ཏེ་ད་ང་བཅས་ཀྱིས་མར་འོང་རུང་འོང་ཚད་ཅིག་ལས་ག་ར་སྒྲུབ་དགོ་པ་ཅིན་ཏེ་ད་འཛམ་གླིང་ནང་ང་བཅས་ནཱ་ག་གིས་འབད་མི་ཚུགས་འོང་ལགས། ཏེ་འབད་མི་ཚུགས་ཟེར་ཏེ་འབད་རུང་ཏེ་ང་བཅས་ཀྱིས་ཏེ་དེ་སྦེ་འདི་མ་བཞག་ལགས། ཨིན་དེ་འབད་རུང་ང་བཅས་ཀྱིས་ཏེ་གཡུས་སྒོ་འདི་ནང་ར་དེ་འབད་བ་ཅིན་ཏེ་ད་དང་པོ་ང་བཅས་ནཱ་དགའ་སྐྱིད་གླིང་ལས་ཡར་ཧཱ་ལུ་འགྱོ་དགོ་པ་ཅིན་ཉིནམ་གསུམ་འགྱོ་དགོ་ལགས། དགའ་སྐྱིད་གླིང་ལས་མར་བསམ་རྩེ་འགྱོ་དགོ་པ་ཅིན་ཉིནམ་གསུམ་འགྱོ་དགོ་ལགས། འདི་ཁར་ལུ་ག་ར་སྒེར་ཐོག་ཁར་འབག་ཟ་ནུག་ལགས། ད་ནངས་པ་གི་ཐད་ཁར་ལུ་ཏེ་ཀི་ལོ་མི་ཊར་1་ཟེརཝ་ད་ཏེ་གནམ་མེད་ས་མེད་ད་ཆུ་ཚོད་འབད་བ་ཅིན་ཏེ་ད་ཆུ་ཚོད་1་མི་དགོ་ལགས། མཐོ་ཤོས་འདི་ད་གྷན་ཊ་ཕྱེད་སྦེ་བཞག་རུང་ཏེ་གྷན་ཊ་ཕྱེད་ནང་འདི་ཏེ་ང་བཅས་སྐབས་སྐབས་ཏེ་ལཱ་དེ་ནང་མ་འབད་ཏེ་དེ་སྦེ་སྡོད་དགོ། ཏེ་དེ་བ་འདི་ཏེ་ད་དེ་ནང་སྦེ་ལཱ་ཅིག་འབད་སྦེ་རང་གིས་ཏེ་རྒྱ་སྐྱེད་ཅིག་འབག་སྐར་མ་ཕུད་ཅིག་འབད་རུང་ཏེ་འབག་སྟེ་བཀལ་ད་པ་ཅིན་ཏེ་རང་གིས་དོན་དག་ལེན་པས། ཏེ་འདི་གིས་སྦེ་ཏེ་དང་པ་རང་གི་གཟུགས་ཁམས་ལུ་ཏེ་ཕན་ཐོགས་པས་ལགས། གཉིས་པ་ལུ་ང་བཅས་ར་ད་ཏེ་གཞུང་གི་བང་མཛོད་ལུ་ཏེ་གནམ་མེད་ས་མེད་འདི་གིས་ཕན་ཐོགས་པས་ཟེར་ལགས། ཏེ་ད་འདི་གུ་ལུ་ཏེ་ག་ར་རེ་རེ་བཞིན་དུ་ཏེ་ད་དེ་སྦེ་སྡོད་ད་པ་ཅིན་ཏེ་ད་ང་བཅས་ཀྱིས་ཏེ་ད་ཅི་ལས་ང་ད་ཅི་ལས་ར་ཞུ་ཡི་ལགས། ཡར་ལས་གནང་མི་མ་དངུལ་འདི་ཉུང་སུ་ཅིག་སྦེ་ལགས། འབད་དགོཔ་ཅོག་དགོཔ་འདི་མང་སུ་འབད་བ་ཅིན་ང་བཅས་ཀྱིས་ཏེ་འདི་འབདཝ་རྩ་ལས་ར་མི་བདེན་ལགས། འདི་མི་འདི་ཏེ་ང་བཅས་ཀྱིས་གཙོ་རིམ་ག་ར་གཙོ་རིམ་དང་ཏེ་གཙོ་རིམ་དང་འཁྲིལ་ཏེ་ལཱ་འབད་དགོ་པས། ག་བ་ཁག་ཆེཝ་འདི་བཀལ་དགོཔ་འདི་ང་བཅས་ཁོང་གི་གཡུས་ཁ་ཨིན་པས་ལགས། གཡུས་ཁ་ལུ་བཀལ་དགོཔ་འདི་གཡུས་ཁ་འདི་ག་ར་བཀལ་ཏེ་ཡོད་ཟེར་ང་ད་ཅི་ལས་དེ་སྦེ་ཞུ་ཡི་ལགས། ཏེ་ད་ཨེ་པྲོཆ་རོཌ་འདི་ལགས་ས་གོ་ལ་ལུ་ནང་ཏེ་ང་བཅས་ཀྱིས་འབད་ཚུགསཔ་འདི་ཏེ་འདི་ནང་ལུ་ཏེ་སྟབས་བདེ་ཟེར་མནོ་བ་ཅིན་ང་བཅས་བཀལ་ཏེ་ར་ཡོད་ལགས། ཏེ་ད་ལ་ལུ་ས་གོ་ནང་སྟབས་མ་པ་ལས་མ་བདེ། ཏེ་ལ་ལུ་ས་གོ་ནང་ཏེ་མ་དངུལ་ལང་མ་ཚུགས་འབད་ནི་འདི་ཏེ་འདི་འབད་མ་ཚུགསཔ་འདི་ངེས་བདེན་ཨིན། ཏེ་ད་ཨིན་རུང་ཏེ་ད་རོགས་མི་སེར་གྱིས་ཞུ་བ་ར་དེ་སྦེ་འབད་བ་ཅིན་ཏེ་ད་ང་བཅས་ད་རེས་འདི་ཏེ་འཆར་གཞི་ནང་ཡང་མ་ཚུད་པས། ཏེ་ནཱ་ལས་ཕར་ཏེ་ད་ནཱ་ལས་ཕར་འཆར་གཞི་བརྩམ་དགོཔ་ད་འབད་དགོཔ་འབད་ནི་གི་གོ་སྐབས་ལེ་ཤ་འདུག་ལགས། ཏེ་འདི་ཚུ་ནང་བཙུགས་ཏེ་འབད་འདི་གིས་མ་ཐེབས་ཅིག་མིན་ནུག་ཟེར་ཞུ་ནི་སྦེ་ལགས་ང་རའི་ཁ་ཐུག་ལས་ལགས། ཨ་ནི་ས་གཞི་འཛིན་སྐྱོང་གི་ཐད་ཁར་ལྷོདཔ་ད་གི་འདི་བདག་སྐྱོང་གི་ཁ་ཐུག་ལས་ག་དེ་སྦེ་འགོ་འདྲེན་འཐབ་གནང་དོ་ག། ད་འདི་ད་ལྟོ་ཕར་ང་བཅས་ར་རྡོ་རིང་མཐའ་ས་གི་ས་གོ་ནང་བཟུམ་ཅིག་འབད་བ་ཅིན་ད་ཕར་ལུ་ལ་ལུ་ཅིག་ཁར་ལུ་འགོ་བཙུགས་ཏེ་གི་སྦེ་ཏེ་ད་འདི་ལཱ་འདི་ཚུ་མཇུག་བསྡུ་ཚརཝ་སྦེ་མས། ཏེ་རྒེད་འོག་ལ་ལུ་ཁ་ལས་ཕར་འདི་ལོ་རྒྱུས་མིན་འདུག། འདི་ག་ཅི་ལས་བརྟེན་ཏེ་ཨིན་ན། དེ་མ་པ་ག་ར་དེ་སྦེ་འཆར་གཞི་ནང་འདི་ཚུད་དེ་ཡོད་ག་ཟེར། ས་གཞི་འཛིན་སྐྱོང་གི་ཐད་ཁར་ལྷོདཔ་ད་འདི་ཐད་ཀར་དུ་ང་བཅས་ཨ་ནི་རྒེད་འོག་སོ་ནམ་རྒྱ་སྐྱེད་པ་དང་གཅིག་ཁར་ཨ་ནི་འབྲེལ་བ་ཅིག་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ཕར་རྡོ་རིང་མཐའ་ས་བཟུམ་ཅིག་ནང་འབད་བ་ཅིན་འདི་ས་གཞི་འཛིན་སྐྱོང་འབད་སྦེ་ལ་ལུ་ཅིག་ནང་ལུ་འདི་གཡུས་སྒོ་ལ་ལུ་ཅིག་ནང་འདི་འབད་ནུག་པ་ལགས། ཏེ་ཨ་ནི་འདི་གཙོ་བོ་ར་ཨ་ནི་མི་སེར་ཁོང་ར་འདི་ཚུ་གི་སྤྲོ་བ་ནང་ལས་འགྱོཝ་མས་པ་ལགས། ཧེ་མ་གསོ་རིམ་སྒྲིག་པའི་སྐབས་ལུ་ལགས་མི་སེར་ད་རྡོ་རིང་མཐའ་ས་བཟུམ་ཅིག་ནང་འབད་བ་ཅིན་ཁོང་གཡུས་སྒོ་འབད་བ་ཅིན་གསུམ་འདུག་པ་ལགས། ཀོ་ཁ་ཡང་རྩེ་ནང་རྡོ་རིང་མཐའ་ས་ཟེར་ལགས། ཏེ་ཁོང་ར་ཚུ་གིས་ཞུ་བ་ཕུལ་བའི་སྐབས་ལུ་ལགས་ལ་ལུ་ཅིག་གི་ས་གོ་ནང་དགོ་པས། དེ་ལས་ལ་ལུ་ཅིག་གི་ནང་ལུ་ཁོང་ར་འདི་ཚུ་གིས་ཞུ་མ་ཚུགས་པས་སྦེ་དེ་སྦེ་ལུས་སོཔ་ཨིན་མས་ལགས། ཏེ་ང་བཅས་རྒེད་འོག་གི་ཁ་ཐུག་ལས་ར་འབད་རུང་ཡང་ལགས་སོ་ནམ་གྱི་དོན་ལས་ང་བཅས་ལོ་རིམ་ཅིག་མེད་པར་ར་མ་དངུལ་ཡང་བཞག་ནི་ཡོད་ཟེར་ཞུ་ནི་ལགས། ཏེ་འདི་གི་སྐབས་ལུ་ཡང་མི་སེར་ཁོང་ར་འདི་ཚུ་གིས་ཞུ་བའི་སྐབས་ལུ་མང་ཤོས་ཀྱིས་ར་སོ་ནམ་གྱི་ཐད་ཁར་ལྷོདཔ་ད་འདི་སོན་དང་ཨ་ནི་འདི་ཚུ་གིས་ར་ཨ་ནི་དགོ་ནི་ཟེར་ཁོང་ར་འདི་ཚུ་གིས་དེ་སྦེ་ཞུཝ་མས་པ་ལགས། དེ་ལས་ས་གཞི་འཛིན་སྐྱོང་གི་འདི་མ་འབདཝ་འདི་མེན་ལགས། ལ་ལུ་ཅིག་ནང་ལུ་འབད་དེ་ཡོད་པ་ལགས། ཏེ་ད་ལས་ཕར་ད་རེས་འབད་རུང་ང་བཅས་ཀྱིས་སོ་ནམ་གྱི་སྡེ་ཚན་ནང་འབད་སྦེ་ང་བཅས་མ་དངུལ་སོ་སོ་སྦེ་ར་བཞག་སྟེ་ཏེ་མི་སེར་འདི་ཚུ་ལུ་དགོཔ་ཁོང་ར་འདི་ཚུ་གི་སྤྲོ་བ། ད་འདི་མི་སེར་ཁོང་ར་གི་སྤྲོ་བ་དང་དེ་ཡོད་ནི་གི་ས་གོ་ནང་ལུ་ད་འདི་ས་གཞི་འཛིན་སྐྱོང་ད་ས་ཆ་སེལ་ནི་དང་འདི་ཚུ་ལེགས་བཅོས་འབད་ནི་གི་ཐད་ཁར་ལྷོདཔ་ད་འདི་ཏེ་ད་འདི་ཨིན་ཅི་མིན་ཅི་ས་གནས་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཞུ་དགོ་པས་ཟེར་འོང་པ་ཅིན་འདི་ཁོང་ར་གི་དང་འདོད་ལྟར་དུ་སྦེ་མཛད་དེ་ཡོདཔ་མས་སྨོ་ལགས། ཨིན་ལགས། ཏེ་ཞུ་བ་མ་ཕུལ་བ་ཅིན་ཏེ་འདི་མེདཔ་སྦེ། ཨིན་ལགས། དེ་སྦེ་ར་ཨིན་ལགས། ཨ་ནི་ཨིན་མས་ལགས། ང་བཅས་ཀྱིས་མ་པ་ས་གཞི་འཛིན་སྐྱོང་གི་འདི་ལགས་ལཱ་འབད་དེ་འབད་ན་ང་བཅས་རྫོང་ཁག་དང་གཅིག་ཁར་འབྲེལ་བ་འཐབ། ང་བཅས་སོ་ནམ་རྒྱ་སྐྱེད་འགོ་དཔོན་དང་གཅིག་ཁར་འབྲེལ་བ། ང་བཅས་རྒེད་འོག་གཅིག་ཁར་འབྲེལ་བ་འཐབ་སྟེ་ང་བཅས་རྡོ་རིང་མཐའ་ས་ལུ་ཚར་གཅིག་ང་ར་ཡང་སོང་ཡི་ལགས། ང་བཅས་འཛོམས་འདུ་རྐྱབ་པའི་སྐབས་སུ། ཨིན་རུང་ཏེ་ཨ་ནི་ཁོང་ང་བཅས་ཀྱིས་ཡར་ས་གོ་བལྟ་སྦེ་ཞིབ་དཔྱད་འབད་བའི་སྐབས་སུ་ལུ་ཁོང་གིས་ཡར་ཨ་རིག་འདི་ཚུ་ཡང་མ་པ་མ་བཏུབ་བཏུབ་ཨིན་ལགས། ད་ལྟོ་ཆུ་ཞིང་གི་ལཱ་འབད་དེ་ལས་དེ་ཁར་ལུ་ཏེ་སོ་ནམ་གྱི་ང་བཅས་ཆུ་འཐེན་ས་ས་གོ་འདི་ཡར་རྡོ་རིང་མཐའ་ས་ལུ་ཨིན་ལགས། ཨ་ནི་འབད་ནི་འདི་གིས་ཧ་ལམ་ཅིག་བཏུབ་པས་ཟེར་ལགས། ཁོང་གིས་ཏེ་སོ་ནམ་གྱི་ཁ་ཐུག་ལས་ཕར་ལས་ཞིབ་འཚོལ་པ་འདི་ཚུ་འོང་སྦེ་བལྟཝ་ད་ལུ་ས་གོ་ནང་ས་རྫོགས་དགོཔ་མིན་འདུག་ཟེར་ལགས། དེ་ལས་འདི་ཁར་ཏེ་རྫོགས་དགོཔ་མེད་མི་འདི་མང་སུ་ཅིག་ཐོན་ཡར་སོང་པས་ལགས། དེ་ལས་ཏེ་འབད་དགོ་མི་འདི་ད་ཚོགས་པ་གིས་གསུངས་དོ་བཟུམ་སྦེ་ལ་ལུ་འབད་དགོཔ་ངེས་བརྟན་སྦེ་འདུག་ལགས། ཨིན་རུང་ཏེ་ད་འདི་འབད་མ་ཚུགས་མི་འདི་མང་སུ་ཅིག་འབད་མ་དགོཔ་སྦེ་ཐོན་མས་ལགས། ཏེ་ཉུང་སུ་ཅིག་ཁོང་ཏེ་འབད་མི་སྦེ་ཐོན་འབད་ནི་འདི་ཏེ་ཨ་ཙི་སྟབས་མ་བདེཝ་ལགས། སོ་ནམ་རྒྱ་སྐྱེད་འགོ་དཔོན་གྱིས་ཨ་ནི་སྟབས་མ་བདེ་ནི་གིས་ཏེ་ད་རེས་དེ་ལས་ཏེ་ཕར་རྡོར་ཐང་ས་གི་འདི་ཡང་རྩེ་ནང་འབད། ཏེ་ཡང་རྩེ་ནང་ཨ་ཙི་ཅིག་རྒྱ་ཆེ་བ་ར་འབད་དགོཔ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་ཨ་ནི་སྦེ་ཡར་སོང་ཡི་ཟེར་ལགས། ཨིན་རུང་ཏེ་ད་འབད་ནི་གི་ཐད་ཁར་འདི་ང་བཅས་ཀྱིས་ད་ཁོང་གི་མི་སེར་གྱིས་ཞུ་བ་ལྟར་དུ་ལགས་ང་བཅས་ཁ་ཐུག་ལས་རྒྱབ་སྐྱོར་འབད་ནི་གི་རེ་བ་ར་ཨིན། ཏེ་ད་ལྟོ་དང་པ་ར་གཙོ་རིམ་དང་འཁྲིལ་ཏེ་ད་གཅིག་བ་གཅིག་ཁག་ཆེཝ་འདི་ཏེ་ད་ཨ་ནི་སྦེ་དང་པ་དང་གཉིས་པ་སྦེ་ཨ་ནི་སྦེ་བཞག་སོང་། གཅིག་འདི་ཨ་ནི་སྦེ་ལུས་སོང་མས་ལགས། ལུས་སོང་མས་ཟེར་ཞུ་ནི་ལགས། ཏེ་ད་ཁོང་རའི་ཁ་ཐུག་ལས་དེ་སྦེ་ཡོད་པ་ཅིན་ང་བཅས་ད་ནཱ་ལས་ཕར་ང་བཅས་ནཱ་མ་དངུལ་ལགས་རྒེད་འོག་ནང་བཞག་ནི་ཨིན་ལགས། ང་བཅས་དུས་ཅི་མ་དངུལ་ལས་བཞག་སྟེ་ད་རུང་སང་ཕོད་དེ་སྦེ་བཞག་ལགས། ཨ་ནི་གི་སྐབས་སུ་ཏེ་ཁོང་ར་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པ་ཅིན་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་ནཱ་ལས་ཕར་ཡོད་མི་གི་སོ་ནམ་ཞིང་ལམ་འདི་ཚུ་ཏེ་ཁྱབ་ཚད་འདི་ག་ར་གཡུས་སྒོ་ནང་ལས་ཕར་ཁྱབ་སྟེ་གི་སྦེ་ཡོད་དེ་འབད་ཟེར་ཅི་རུང་ཏེ་ལ་ལུ་ཅིག་ཁ་ལས་ཕར་ཕན་མ་ཐོགས་པར་ཏེ་དང་ཕུ་གི་ལམ་ལུགས་སྲོལ་ཁར་བཀལ་ཏེ་གི་སྦེ་ར་ཏེ་ཚོང་འབྲེལ་འཐབ་དགོ་རུང་ཡར་དང་མར་རྒྱུན་འབྲེལ་འཐབ་དགོ་རུང་དེ་སྦེ་ར་འབད་དོ། ཏེ་དེ་ལས་ཅིག་འདི་ཟམ་མེད་པའི་གི་དཀའ་ངལ་ལས་བརྟེན་ཏེ་གི་སྦེ་ཏེ་ད་ཁོང་ར་མི་སེར་ཕར་དང་ཚུར་འགྱོ་ནི་གི་ནང་ལུ་ཡང་སྟབས་མ་བདེཝ་ཡོད་པའི་ཁར་ལུ་ཏེ་ས་གནས་གཞུང་གི་ས་གོ་ནང་དང་ཏེ་དེ་ལས་དྲུང་ཁག་གི་ས་གོ་ནང་འགྱོ་སྟེ་འབད་ཟེར་ཅི་རུང་དུས་ཚོད་ཁར་ལྷོད་མ་ཚུགས་པའི་དཀའ་ངལ་ལས་བརྟེན་ཏེ་ཁོང་ལུ་ཕྱེད་ཀ་རེ་ཕོགཔ་མས། ད་ཨ་ནི་བཟུམ་འདི་ཚུ་ཁོང་ལུ་མི་སེར་ལུ་དཀའ་སྡུག་ཨིན་པས་ཟེར། ད་ཨ་ནི་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ག་དེ་སྦེ་མཛད་དོ་ག་ཅིག་ལགས། སོ་ནམ་ཞིང་ལམ་འདི་སྤྱི་འོག་ལྔ་ག་ར་ནང་ཁྱབ་ས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཅི་འདི་ཏེ་ད་ཅི་ནཱ་ཞུ་དོ་བཟུམ་སྦེ་གཡུས་སྒོ་གཡུས་སྒོ་ཨ་ནི་ག་ར་བཀལ་ཚར་སོང་ཡི། སྤྱི་འོག་ལྔ་པོ་ནང་ཁྱབ་པ་མིན་འདུག། གཡུས་སྒོ་གཡུས་སྒོ་ག་ར་བཀལ་ཚར་ཡི་ལགས། ད་ཨ་ནི་ད་ཁྱིམ་གཅིག་གཅིག་ནང་བཀལ་དགོ་པའི་ལོ་རྒྱུས་ཨིན་པས། འདི་ཚུ་འབདན་ཏེ་འདི་ཚུ་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འབད་མ་ཚུགས་མི་ག་ཁྱབ་མ་ཚུགས་པ་ཅིན་རང་རྐྱང་གི་མི་གཅིག་གིས་ཨིན་པ་ཅིན་འདི་ང་བཅས་ཀྱིས་འབད་ཐབས་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ད་ང་བཅས་ཀྱི་ད་དཀའ་ངལ་ཆེ་ཤོས་འདི་ར་ད་ཕར་མཐོང་ཐོག་ཁ་སྤྱི་འོག་གི་སོ་ནམ་ཞིང་ལམ་ཨིན་ལགས། ཏེ་ད་ང་བཅས་ཀྱི་སོ་ནམ་ཞིང་ལམ་མཐོང་ཐོག་ཁ་སྤྱི་འོག་དང་ནགས་ཚལ་སྤྱི་འོག་གི་ཨ་མོ་ཆུ་གི་ཟམ་འདི་རྐྱབ་ད་པ་ཅིན་གཉིས་ཆ་ར་ལུ་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་མ་གི་རྩ་འགེངས་མི་འདི་ག་ཅི་སྨོ་ཟེར་བ་ཅིན་མཐོང་ཐོག་ཁ་གི་དང་རྟ་རྔ་གི་དང་མ་གི་འབད་བ་ཅིན་ལགས། རྟ་རྔ་གི་གུང་པ་10དེ་ཅིག་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མ་གི་འབད་བ་ཅིན་སྤྱི་འོག་གཉིས་ལུ་ཨིན་ཟེར་ཞུ་ནི་སྦེ། ཏེ་འོས་འབབ་འདི་མང་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཟམ་འདི་གི་སྐོར་ལས་འབད་བ་ཅིན། ཏེ་ཟམ་འདི་མ་པ་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་སྦེ་འགོ་བཙུགས་ཏེ་ར་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ནགས་ཚལ་ནང་སྤྱི་འོག་ཚུན་ཚོད་ཟམ་འདི་ཡོད་པ་ཅིན་ག་ར་ལམ་འདི་ཤ་ར་ར་སྦེ་ཐར་ཟེར་ཞུ་ནི་སྦེ་ཨིན་ལགས། དཀའ་ངལ་ག་ནི་མེད་ཟེར་ཞུ་ནི་སྦེ། ཏེ་ད་རེས་ཀྱི་འབད་བ་ཅིན་ཆུ་འདི་བྲལ་སྦེ་ཨ་ཙི་ཅིག་མ་ཐརཝ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་དགུན་ཟམ་གནས་སྐབས་ཅིག་གི་ཟམ་རྐྱབ་ནི་ཨ་ནི་ཆུ་གིས་སྦེ་འབག་ཡར་སོང་སྦེ་སྦེ་ཏེ་ད་རེས་སྦེ་ག་རི་ཕར་མི་ཐར་ཟེར་ཞུ་ནི་སྦེ། ཏེ་མཐོང་ཐོག་ཁ་གི་ཐད་ཁར་ཡོདཔ་ད་འབད་བ་ཅིན་མཐོང་ཐོག་ཁ་གི་འབད་བ་ཅིན་ང་བཅས་སོ་ནམ་ཞིང་ལམ་འདི་ཕར་བཀལ་ཚར་ཡི། ཨིན་རུང་ཏེ་ད་ང་བཅས་ཀྱི་ལམ་སེལ་མི་ཁ་ཐུག་ལས་ཁོང་གིས་བརྒྱ་ཆ་10ཟེར་ད་ལམ་བརྒྱ་ཆ་རྐྱབ་ཨ་ཙི་རེ་འབོག་རྒྱུ་སུབ་སུབ་ཡོད་འབད་བ་ཅིན་ཨ་ནི་གི་སེལ་ནི་གི་ཐད་ལུ་འབད་བ་ཅིན་ཨ་ནི་ཏོག་ཤག་ཨིན་པས། ད་ཨ་ནི་གིས་ང་བཅས་ཀྱིས་ཡར་སྦྱིན་བདག་ཁོ་ར་ལུ་ཞུ་བ་འབདཝ་འབད་ས་ར་ཡོད། སེལ་བ་ཨིན་ཅི་མིན་ཅི་འོང་དགོཔ་སྦེ་ར་དེ་སྦེ་ར་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཉམས་བཅོས་དང་རྒྱ་སྐྱེད་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཚུ་ཆ་ར་མི་སེར་དང་ཚོགས་པ་འདི་ཚུ་འབད་དེ་འབད་ས་ཅིག་རུང་ག་དེ་སྦེ་ཐུགས་བཞེད་གནང་དོ་ག་ཟེར་ལགས། ཨིན་ཅི་མིན་ཅི་འདི་ས་གནས་གཞུང་གིས་ར་མཛད་དགོཔ་སྦེ་ཨིན་ན། ཡང་ལམ་སེལ་ལས་ཁུངས་ཀྱིས་སྦེ་ར་མཛད་དགོཔ་སྦེ་ཨིན་ན། ཏེ་ཁྱེད་ར་མི་སེར་གྱིས་དུམ་གྲ་ཅིག་ཕན་འདི་ག་ལུ་ཐོགས་པ་ཟེར་བ་ཅིན་ང་བཅས་ར་མི་སེར་ལུ་ར་ཕན་ཐོགས་པས། ད་ཅི་ནཱ་ལས་གསུངས་གནང་དོ་བཟུམ་སྦེ་ཧེ་མ་ག་ཨིན་པས། ད་ལྟོ་ཡང་ལ་ལུ་ཁ་ལས་ཕར་དེ་སྦེ་ར་རྒྱུན་འབྲེལ་འཐབ་སྟེ་གི་སྦེ་ཡོད་ཟེརཝ་ད་ལུ་ད་ཨ་ནི་བཟུམ་གྱི་གནས་སྟངས་ལས་བརྟེན་ཏེ་གི་སྦེ་ལམ་སེལ་ཡོད་རུང་ཏེ་ཆརཔ་རྐྱབ་པའི་སྒང་ལས་ཆུ་མར་འགྱོ་ས་གི་ས་གོ་ནང་ལུ་ཕར་འགྱོ་མ་ཚུགས། ཚལ་མ་གིས་སྤུ་རྩི་ནག་འདི་ཚུ་མེདཔ་བཏང་སྦེ་འབད་ནི་གི་ཉེན་ཁ་འདུག་པ་ལགས། ཨ་ནི་ཚུ་ད་ཉམས་བཅོས་འབད་ནི་གི་འདི་ད་ག་གིས་ཅིག་འབད་དགོཔ་ཨིན་ན་ཟེར་ག་ལུ་འགན་འཁྲི་ཕོགཔ་ཨིན་ན་ཟེར་མི་ཅིག་ནཱ་བུ་གིས་མ་མཁྱེནམ་འདྲས་ཟེར་ང་ར་གིས་དེ་སྦེ་ཚོར་ཡི། ནཱ་བུ་གིས་འབད་བ་ཅིན་འདི་ནང་ཐུགས་བཞེད་ག་དེ་སྦེ་གནངམ་མས། ད་ང་བཅས་ཀྱི་ཨ་ནི་སོ་ནམ་ཞིང་ལམ་འདི་ད་མ་པ་ཆུང་ཀུ་ཆུང་ཀུ་འབད་བ་ཅིན་སེལ་ཚུགས་པས་པ་ལགས། ད་མི་སེར་གྱིས་འབད་དེ་འབད་རུང་ལགས། འུ་ལག་རྐྱབ་ཨ་ནི་སྦེ་འབད་སྦེ། ད་ཨ་ནི་སོ་ནམ་ཞིང་ལམ་ད་སྦོམ་སྦེ་ར་ད་ཨ་ནི་ཐང་སྟོང་སྤྱི་འོག་བཟུམ་ཅིག་འབད་བ་ཅིན་སྦོམ་སྦེ་ར་བསུབ་ནི་འདི་གིས་སྦེ་ཏེ་སེལ་མི་ཚུགས་པས་ཞུ་ནི་ལགས། ཏེ་ས་རིས་ཆེ་བའི་སྒང་ལས་ཏེ་མ་པ་ག་ར་བམ་འདི་ཚུ་རྐྱབ་དེ་མི་འབད་དགོ་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སེལ་མ་ཚུགས་པར་བརྟེན་ནི་གིས་སྦེ་མི་སེར་ལུ་ཏེ་མི་སེར་གྱིས་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཏེ་མ་པ་ཕྱག་ཞུ་ནི་གི་འགན་ཁུར་འདི་ཏེ་ང་བཅས་ར་གི་ལམ་གྱི་ཆུང་ཀུ་ཆུང་ཀུ་འདི་ཚུ་འདི་ང་བཅས་ཀྱི་ཏེ་མི་སེར་གྱི་འགན་ཁུར་ཨིན་ལགས། ཨ་ནི་སྦོམ་འབད་ནི་འདི་སེལ་མ་ཚུགས་པར་བརྟེན་ཏེ་ང་བཅས་ཀྱིས་ད་རིས་ནཱ་ཞུ་དགོ་མི་འདི་གནད་དོན་གཙོ་བོ་ར་འདི་ཨིན་ལགས། ང་བཅས་ནང་གི་བཟུམ་ཅིག་འབད་བ་ཅིན་ད་སོ་ནམ་ཞིང་ལམ་གྱི་ཐད་ཁར་དུ་ཏེ་ང་བཅས་ར་ད་མི་སེར་ང་བཅས་ར་གིས་འབོ་སྦེ་ལགས། ད་གཡུས་ཁ་འདི་ཚུ་འདི་ཏེ་སེལ་ནི་མེད་ཟེར་ཞུ་ནི་ལགས། ཏེ་ཚལ་མ་འདི་ཚུ་ཨ་ནི་ཁེམ་པ་ཤིང་ལུ་ཨ་ནི་ཚུ་འདི་ག་ར་ང་བཅས་ཀྱིས་ད་ལོ་གཅིག་ནང་ལུ་ཚར་གཉིས་གཉིས། ད་ཡེ་ཁོ་འབད་བ་ཅིན་ཡེ་ཁོ་སྒོ་ཀྲམ་སྦེ། ཏེ་དེ་ལས་རྟ་རྔ་འབད་བ་ཅིན་རྟ་རྔ་གི་ལགས། རང་རྩེ་འབད་བ་ཅིན་རང་རྩེ་སྦེ་ར་ང་བཅས་ཀྱིས་བཟུམ་སྟེ་ཨ་ནེ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་འདི་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད། ཏེ་གཡུས་ཁ་འདི་ཚུ་འདི་ད་རུང་བ་ཅིག་དང་འཁྲིལ་སྦེ་འོང་ཞིནམ་ལས་འདི་ཏེ་འདི་ཚུ་འདི་ང་བཅས་ནང་ཚུ་བཟོ་དགོཔ་ཅིག་མིན་འདུག་ཟེར་ལགས། ཏེ་ཚལ་མ་འདི་ཨ་ནི་སོ་ནམ་ཞིང་ལམ་གྱི་ཚལ་མ་སྤུ་གཅིག་ང་བཅས་ཀྱིས་ བཟུམ་འདི་ར་ཡོད་ཟེར་ཞུ་ནི་ལགས། དཀའ་ངལ་ཆུང་ཀུ་ཆུང་ཀུ་འབདན་ང་བཅས་ཀྱིས་གཡུས་སྒོ་ནང་མི་དང་ང་བཅས་ར་འགོ་འདྲེན་འཐབ་སྦེ་སེལ་ཚུགས་ནི་མས་པ་ལགས། ཏེ་དཔེ་འདྲཝ་ཅིག་འབདན་ང་བཅས་ད་ལྟོ་སྦྲང་མའི་ཁ་ཐུག་འབདན་ང་བཅས་གཡུས་གསུམ་མེད་པ་ལགས། ནགས་རྩྭ་སྦྲང་མའི་སྤུ་རྩེ་ལགས། ཏེ་ནགས་རྩྭ་སྦྲང་མའི་ཁ་ལུ་འདི་གནམ་མེད་ས་མེད་ང་བཅས་ཀྱི་མི་སེར་གྱིས་ར་སེལ་ཚུགས་པའི་དཀའ་ངལ་ཡོད་ལགས། ཚལ་མ་འདི་ཚུ་བཟུམ་ཨ་ཙི་རེ་ས་རེ་ཆད་འགྱོ་མི་ཚུ་ང་བཅས་ར་གིས་ཏོག་ཙི་འགན་འདི་འབག་སྦེ་ང་བཅས་ལཱ་འབད་དོ་ལགས། ཏེ་སྤུ་རྩེ་ནང་བཟུམ་ཅིག་གི་ས་གོ་ནང་འབདན་འདི་ད་འདི་སེལ་མ་ཚུགསཔ་གི་དཀའ་ངལ་ར་ཨིན་ལགས། ག་ཅི་སྨོ་ཟེར་ན་ཆརཔ་རྐྱབ་ད་གནམ་མེད་ས་མེད་ཆུ་རུད་རྐྱབ་ཨ་ནི་སྦེ་ས་རུད་འོང་ཨ་ནི་སྦེ་འབད་དེ་ང་བཅས་ཀྱིས་ད་འདི་ནང་ལཱ་འབད་དགོ་པ་ཅིན་ཟླཝ་གསུམ་བཞི་དེ་ཅིག་གི་ལཱ་འབད་རུང་འབད་མི་ཚར་བས་ལགས། ཨ་ནི་གནམ་མེད་ས་མེད་ད་ལྟོ་ང་བཅས་ཀྱི་སི་ཊར་ཊིང་པོའིནཊ་ར་སྤུ་རྩེ་ནང་ལས་ཨིན་ལགས། སོ་ནམ་ཞིང་ལམ་ཟེར་མི་ལགས། ཨ་ནཱ་ལས་ར་མེདཔ་འགྱོ་སྟེ་འབདཝ་ད་ང་བཅས་ཀྱི་རླུང་འཁོར་འདི་ཕར་ད་ལྟོ་འདི་ཟམ་འདི་འགོ་བཙུགས་ཡི་ལགས། ད་ཟམ་ཁ་ཐུག་ལས་ཞུ་ཡང་མི་དགོ་པས་ལགས། ད་ཅི་ཡར་ལས་ར་གསུངས་དེས་པ་ལགས། ཏེ་སོ་ནམ་ཞིང་ཁ་ཐུག་ཕར་ཁ་ཐུག་འདི་མ་པ་ལས་ར་ད་ལྟོ་ནམ་རྒྱུན་ང་བཅས་ཀྱི་རྒེད་འོག་ཁྲི་འཛིན་བདག་སྐྱོང་ཁྲི་འཛིན་འོགམ་ག་ར་བསྟུན་གྲོས་རྐྱབ་གནས་སྐབས་ཅིག་གི་ཟམ་རྐྱབ་སྟེ་ང་བཅས་ནམ་རྒྱུན་འདི་དངུལ་ཐོག་གི་ལཱ་ཨ་ཙི་རེ་དཀའ་ངལ་སེལ་ཚུགས་པས་ལགས། ཚལ་ལུ་ཨ་ལན་ཅི་འདི་ཚུ་ང་བཅས་ཀྱིས་ཨ་ཙི་རེ་ཕར་ཚུར་ཚོང་འབྲེལ་འཐབ་ཚུགས་པས་ལགས། ནམ་བྱཱར་འདི་ང་བཅས་ཀྱིས་ད་ང་བཅས་ར་ག་ར་སོ་ནམ་པ་འབད་ནི་འདི་གིས་ག་ར་གྱལ་གཏོགས་སྦེ་ཕྱག་ཞུ་སྟེ་ག་ཅི་ཆུམ་ཅིག་འབག་ནི་འབད་རུང་མར་ཁུ་ཅིག་འབག་ནི་འབད་རུང་ད་སྐར་མ་ཕྱེད་ཅིག་འབག་ནི་འབད་རུང་ག་ཅི་འབད་རུང་ང་བཅས་གྱལ་གཏོགས་སྦེ་ཉིནམ་གཅིག་གི་ལམ་སྦེ་ཕྱག་ཞུ་དོ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཕར་ཁ་ཐུག་སོ་ནམ་ཞིང་ལམ་འདི་ཨ་ཙི་ཅིག་རྒྱ་སྐྱེད་འབད་དགོཔ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ལམ་སེལ་ཏེ་གི་སྦེ་ཐེམ་ཐད་ཁར་ལས་ཕར་མི་སེར་གྱི་མཐའ་དོན་ལུ་གཟིགས་ཏེ་གི་སྦེ་མ་དངུལ་མང་ཤོས་ཅིག་བཏང་ལམ་སེལ་ཏེ་ས་གོ་ནང་ལུ་བསྐྱལ་བཞག། ད་ད་རེས་ལམ་འདི་ལག་ལེན་འཐབ་མ་བཏུབ་མི་འདི་རྐྱེན་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཉམས་བཅོས་མ་འབད་གཡོག་འདི་ཚུ་ཁྲེ་ཁྲེ་མ་སེལ། ལམ་གྱི་གཡས་དང་གཡོན་ལས་ཕར་ཡོད་མི་གི་ཚལ་མ་འདི་ཚུ་ག་ར་སྤུ་འདི་ཚུ་གིས་སྦེ་ང་བཅས་ར་རྩི་ནག་འདི་ཚུ་མེདཔ་བཏང་མས་པ་ལགས། ད་ཨ་ནི་འགན་འཁྲི་འདི་ད་ལྟོ་ག་གིས་འབག་ནི་ཨིན་ན་བཟུམ་ཅིག་མ་མཐོང་། ང་མར་མི་སེར་དང་ཚོགས་པ་ཚུ་ལུ་ཞུ་བ་ཅིན་འདི་ས་གནས་གཞུང་གིས་མཛད་དགོཔ་བཟུམ་སྦེ་ར་ཁོང་གིས་འདི་དེ་སྦེ་ཨིན་པས། ཏེ་ཨིན་རུང་འདི་ང་བཅས་ར་གི་ཏེ་སྲིད་བྱུས་ལམ་ལུགས་དང་འཁྲིལ་ཏེ་ག་དེ་སྦེ་མཛད་དགོཔ་ཡོདཔ་ཨིན་ན་ཏེ་ས་གནས་གཞུང་གི་ཁ་ཐུག་ལས་འབད་རུང་ཐབས་ལམ་ག་དེ་སྦེ་སྒྲིག་སྟེ་ཡོདཔ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར། སོ་ནམ་ཞིང་ལམ་གྱི་སེལ་ནི་གི་འདི་མ་པ་འགན་ཁུར་འདི་འགན་འཁྲི་འདི་རོགས་ང་བཅས་ནཱ་ད་གཞུང་དང་ས་གནས་གཞུང་ལུ་ར་ཕོགཔ་ཨིན་ལགས། ཨིན་དེ་འབད་རུང་ལགས་ད་ཉམས་བཅོས་འབད་ནི་དང་ད་འདི་ཚུ་ཐད་ཁར་ཡང་འབད་བ་ཅིན་འདི་ལགས་ཉམས་བཅོས་འདི་འབད་ནི་གི་ཐད་ཁར་འདི་ང་བཅས་མི་སེར་དང་ང་བཅས་ག་ར་ལུ་འདྲན་འདྲ་ཕོག་ལགས། འདི་ག་ཅི་སྨོ་ཟེར་བ་ཅིན་ད་མི་སེར་གྱིས་ད་ལྟ་བུ་ན་བུ་གཞུང་གིས་འབད་དེ་ཐ་ན་ཁོང་གིས་མར་ལམ་ཁ་གི་རྡོ་ཆུང་ཀུ་ཅིག་འཐུ་མ་དགོ་པས་པ། ཚལ་མ་ཕུད་རྡོག་ཅིག་མ་བཟུང་སྦེ་འབད་བ་ཅིན་ལ་ལུ་ས་གོ་ནང་འདི་ཏེ་མ་པ་དེ་སྦེ་སྤྱིར་བཏང་སྦེ་ཞུ་དོ་ལུ་ང་སྤྱིར་བཏང་ག་ར་ལུ་དེ་སྦེ་མི་འབད་ཟེར་སླབ་མེན་ལགས། ལ་ལུ་ས་གོ་ནང་ང་ར་གིས་མར་ང་བཅས་ས་གོ་ནང་འགྱོ་བལྟཝ་ད་ལུ་ཁོང་གིས་ལམ་ཁ་ལས་ཕར་ཏེ་ཁོང་འབད་ཚུགས་པའི་ལཱ་ཡང་མ་འབད་བར་འདུག་ལགས། ཏེ་ལ་ལུ་ས་གོ་ནང་རོགས་འབད་དེ་ལུ་འབད་མི་འདི་ཚུ་ལུ་ངེའི་ཁ་ཐུག་ལས་གནམ་མེད་ས་མེད་ངལ་རངས་ཡོད་ལགས། དེ་སྦེ་ར་མཛད་དགོ་ལགས། ང་བཅས་ར་གཞུང་དང་མི་སེར་འདི་ལྟ་བུ་ན་བུ་གཞུང་རྐྱངམ་ཅིག་གུ་ཏེ་ཁ་ངན་བཀལ་བཞག་ད་པ་ཅིན་ཏེ་གཞུང་གིས་ང་ད་ཅི་ལས་ཞུ་ཡི་ལགས། ཏེ་གཞུང་གིས་བང་རྩལ་བལྟ་དགོཔ་ཁག་ཆེ་ཟེར་ལགས། ཏེ་གཞུང་གིས་འབད་ཚུགས་ག་ཟེར་ལགས། གཞུང་གིས་གནམ་མེད་ས་མེད་མཛད་ལགས། གཞུང་གིས་མ་པ་ལས་མ་མཛད་པས་ན་ཟེར་བ་ཅིན་གཞུང་གིས་མཛད་པའི་ང་བཅས་ང་འབད་བ་ཅིན་ཏེ་གཞུང་གིས་གནམ་མེད་ས་མེད་མཛད་པའི་གྲངས་སུ་ཨིན་ལགས། ཐ་ན་རང་གི་བཟའ་ཚང་ཅིག་སྐྱོང་རུང་རང་གི་བཟའ་ཚང་སྐྱོང་ན་ལཱ་ཁག་འདུག་ཟེར། ཏེ་གཞུང་གིས་ཏེ་རྒྱལ་ཁབ་སྐྱོངམ་ཨིན་པས་ལགས། རྒྱལ་ཁབ་ནང་ལུ་དེ་ལས་ཏེ་གཡུས་སྒོ་ག་དེ་ཅིག་ལུ་གཡུས་སྒོ་འདི་ག་ར་སྐྱོང་བའི་སྐབས་སུ་ལུ་ཏེ་ག་དེ་ཅིག་ལཱ་ཁག་བཏང་དོ་ལགས། དེ་སྦེ་བཏང་སྟེ་འབད་རུང་གཞུང་གི་ཁ་ཐུག་ལས་རྒྱབ་སྐྱོར་མཛདཔ་མཛད་ས་རེ་ཏེ་ད་མཛད་དེ་འབད་རུང་ཏེ་ད་མི་སེར་གྱིས་ཏེ་ད་ཁོང་གིས་འབད་ཚུགས་མི་ལཱ་འདི་ཁོང་གིས་མ་འབད་བར་བཞག། ཏེ་ག་ར་གཞུང་གིས་འབད་དགོ། ཏེ་གཞུང་གིས་མཛད་གནང་ཟེར་སླབ་སྦེ་འབདཝ་ད་ལུ་ཏེ་འདི་ཁྱེད་ཀྱིས་བཏུབ་ག་མི་བཏུབ་ག་འདི་ང་བ་སླབ་སྦེ་ད་མི་སེར་ཆ་ར་ག་ར་གིས་མཁྱེན། ཏེ་ང་ནང་ས་ཞུ་དགོཔ་ག་ནི་མེད། ག་ཅི་ཟེར་བ་ཅིན་ཆ་ར་ག་ར་མཁྱེན་པའི་བདག་པོ་ཨིན་པས། ད་ནངས་པ་ལམ་ལུགས་དང་འཁྲིལ་འབདཝ་ད་ཏེ་ག་ར་ཏེ་ཡོན་ཏན་འབད་རུང་ག་ར་ཆ་ར་ཆ་དང་ང་བཅས་ག་ར་འདྲན་འདྲ་ཚར་ཅི། ཏེ་ཨ་ནི་འབད་ནི་ལས་ཏེ་འདི་ང་ནང་ས་ཞུ་དགོཔ་ག་ནི་མིན་འདུག་ཟེར། ང་བཅས་ཀྱིས་ཏེ་ད་ང་བཅས་ར་ག་ར་ཏེ་ལཱ་ག་ཅི་ར་འབད་ལགཔ་འདི་གཅིག་ཁར་མཐུན་ཏེ་འབད་ཞིན་ན་གཞུང་གིས་འབད་ཚུགསཔ་གཞུང་གིས་འབད། མི་སེར་གྱིས་འབད་ཚུགསཔ་མི་གིས་འབད་བ་ཅིན་ཏེ་རང་བཞིན་གྱིས་ར་ཕན་འདི་ཆ་མི་སེར་ལུ་ཐོབ་པས། གཞུང་ལུ་འདི་ཁེ་ཕན་ག་ཅི་སྨོ། གཞུང་ལུ་ཏེ་འབད་ནི་བྱ་ནི་ཟེར་ཁོང་གི་གདོང་ཁར་འཐོན་དམ་རྐྱངམ་ཅིག་སྨོ། ཏེ་འདི་མེན་པ་ཅིན་ཁོང་ལུ་ཁེ་ཕན་ག་ནི་མེད། ཨིན་དེ་འབད་རུང་མི་སེར་གྱི་ཐད་དོན་ད་ལུ་མི་སེར་གྱི་དོན་དག་ཁོང་གིས་དེ་ཅིག་བཏང་ཚུགས་པ་ཅིན་ང་བཅས་མི་སེར་གྱིས་དེ་བ་ལྷགཔ་ཅིག་འབད་ཚུགསཔ་འབད་དགོ་ཟེར་ང་ཞུ་ནི་ཨིན་ལགས། ས་གནས་གཞུང་ལུ་ཏེ་གནམ་མེད་ས་མེད་རྒྱ་སྐྱེད་གནང་ས་དེ་མེན་ན་ལཱ་གནང་ས་མ་པ་ལས་འབད་མ་ཚུགས་མི་ལཱ་དེ་ཆ་མི་སེར་གྱིས་འབད་དགོ་ཟེར་དེ་ང་བཅས་ཀྱིས་དེ་སྦེ་ཞུ་ནི་མེད་ལགས། འདི་ང་བཅས་ཨིན་ཅི་མིན་ཅི་རུང་གཞུང་གིས་འབད་འོང་། ང་བཅས་ས་གནས་གཞུང་གིས་འབད་རུང་འདི་འབད་ར་འབད་འོང་། འབད་དེ་ད་ལྟོ་ཚུན་ཚོད་ཡར་ཆ་མང་ཅིག་ག་ར་བསྟུན་གྲོས་རྐྱབ་སྟེ་འབད་དེ་ར་ཡོད། འདི་ང་གིས་རྐྱངམ་ཅིག་འབདཝ་ཟེར་འདི་ཤོབ་ཨིན། ང་བཅས་ག་ར་བསྡོམས་ཏེ་གཞུང་མི་སེར་ང་བཅས་ས་གནས་གཞུང་གི་མི་སེར་ས་གནས་གཞུང་གི་ཏེ་ཕྱག་ལཱ་གནང་མི་ང་བཅས་ཆ་རོགས་འདི་ཚུ་ག་ར་རྫོང་ཁག་འདི་ནང་ལུ་ཏེ་ང་བཅས་སི་བིལ་སར་ཝེནཊ་ག་དེ་ཅིག་ཡོད་རུང་ག་ར་ཞི་གཡོགཔ་འདི་ཚུ་ག་ར་གིས་རྒྱབ་སྐྱོར་མཛད་དེ་གཅིག་ཁར་འབད་ནི་འདི་ཏེ་གྲུབ་འབྲས་གཅིག་ཁར་ཐོན་ནི། འདི་འབད་ནི་འདི་གིས་གཞུང་ལུ་རྐྱངམ་ཅིག་ཟེར་མེན་པར་ལུ་ང་བཅས་ག་ར་བསྡོམས་འབད་བ་ཅིན་ལཱ་ག་ར་ཅིག་རུང་འཇམ་པ་དེ་ལགས། ཨ་ནི་འབད་ནི་འདི་གིས་ཏེ་མི་སེར་འགན་ཁུར་ལུ་གཞུང་གི་ལུ་རྐྱངམ་ཅིག་མེན་པར་ང་བཅས་བསྡོམས་ཏེ་འབད་བ་ཅིན་འདི་འཇམ། ཏེ་གཞུང་གི་ལམ་ལུགས་ནང་འབད་རུང་ཨ་ནི་ལགས། སོ་ནམ་ཞིང་ལམ་འདི་ཚར་གཅིག་ང་བཅས་གཞུང་གིས་སེལ་ཚར་ཅི་ལགས། ཏེ་རྒྱ་སྐྱེད་ཨ་ནི་བཟུམ་འདི་ཉམས་བཅོས་འབད་ནི་འདི་ཚུ་འདི་ཨིན་ཅི་མིན་ཅི་མི་སེར་གྱིས་འབད་དགོ་ཟེར་ལགས། རོགས་སོ་སོ་ས་གོ་ནང་དཔེ་སྟོན་བཏུབ་པའི་ས་གོ་ལེ་ཤ་འདུག་ལགས། ཟླ་བ་ཁ་གི་ས་གོ་ནང་ང་གིས་ཏེ་ཨ་ནི་རྒྱང་མཐོང་ནང་ང་བཅས་ཀྱིས་མཇལ་ཡི། ཆ་ར་མི་སེར་གྱིས་མཇལ་འོང་ལགས། ཏེ་ཨ་ནི་འབདཝ་ད་ཨ་ནི་བཟུམ་སྦེ་འབད་ད་པ་ཅིན་ང་བཅས་དཔེ་ངན་པ་འདི་ཕར་སྤང་བཞག་སྦེ་ལེགས་ཤོམ་འདི་ང་བཅས་ཚུར་ལོག་ཚུགས་པ་ཅིན་ང་བཅས་ར་ཕན་པས་ལགས། རོགས་སོ་སོ་ག་ཡང་དཔེ་འབད་བ་ཅིན་ཨ་ནཱ་ནཱ་གི་ཇི་སི་རོཌ་འདི་ནང་ལུ་ང་བཅས་རྒེད་འོག་ཏུ་ལམ་བདའ་སྟེ་ནཱ་རང་བཙན་དང་ནཱ་གི་ཏང་གི་རང་བཙན་སྤྱི་འོག་གི་མི་སེར་རྐྱངམ་ཅིག་ནི་མ་གཏོགས་ སོ་སོ་གི་མི་ནང་ཟེར་འོང་དགོཔ་ར་མེད་ལགས། ཏེ་དགའ་སྐྱིད་གླིང་གི་མི་འདི་འོང་དགོཔ་ཐོན་འོང་ལགས། འདི་མེན་པར་རོགས་ཡར་ཧཱ་གི་མི་འདི་ཚུ་ནཱ་འོང་ཞིནམ་ལས་ལག་ལེན་འཐབ་ར་མི་འཐབ། ང་བཅས་ར་གི་ལམ་འདི་ང་བཅས་ར་བདག་འཛིན་འབད་གེ་ཟེར་སླབ་སྦེ་ང་གིས་ཧེ་མ་འདི་སྦེ་ང་བཅས་ཚར་གཅིག་ང་བཅས་ལམ་ག་ར་འདི་སྦེ་འབད་ཚུགསཔ་འདི་ང་གིས་འདི་སྦེ་འགོ་འདྲེན་འཐབ་མི་ཚུ་ལུ་ད་ང་གོ་བ་བརྡ་སྤྲོད་འདི་སྦེ་འབད་ཞིནམ་ང་བཅས་འདི་སྦེ་འབད་ཞིནམ་ལས་ཨ་ནཱ་གི་ལམ་འདི་གནམ་མེད་ས་མེད་ང་བཅས་རྒེད་འོག་ལྟེ་བའི་གི་ལམ་ཨིན། ཨིན་དེ་འབད་རུང་ང་བཅས་ཀྱིས་མི་སེར་གྱིས་ག་ར་བསྡོམས་སྦེ་འབད་ཞིནམ་ལས་གནམ་མེད་ས་མེད་མ་པ་ལས་འབད་མ་ཚུགས་མི་འདི་ང་བཅས་ཀྱིས་ཏེ་ལིབ་མེད། འདི་མེན་པ་ཅིན་ཆབ་སྲིད་འདི་མི་སེར་གྱིས་འབད་དེ་ར་ཡོད་ཟེར། ཏེ་ག་ར་ང་བཅས་མི་སེར་གཞུང་དང་མི་སེར་ག་ར་སེམས་གཅིག་ཁར་བསྟུན་སྦེ་ལཱ་གཅིག་ཁར་འབད་ད་པ་ཅིན་ཏེ་ང་དང་དཀའ་ངལ་འདི་ག་ར་སེལ་ཚུགས་པས་ཟེར། འགན་ཁུར་ཁོ་ལུ་ཕོག་ལོ་ང་བཅས་ལུ་ཕོག་ཟེར་སླབ་ནི་མེན་པར་ཏེ་ང་བཅས་ག་ར་འདྲ་མཉམ་འབད་ད་པ་ཅིན་གནམ་མེད་ས་མེད་སེལ་ཚུགས་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ཁྲི་འཛིན་འོགམ་དང་བདག་སྐྱོང་གི་ཁ་ཐུག་ལས་ད་ལྟོ་གི་འདི་ནང་ལུ་ག་ཅི་གསུང་ནི་ཡོད་རུང་། ད་ང་བཅས་ཀྱི་སོ་ནམ་ཞིང་ལམ་འདི་ད་ལྟོ་ཐད་རི་བ་རི་འགྱོ་བཏུབ་མེད་ག་ཟེར་བ་ཅིན་ག་ར་འགྱོ་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་དཀའ་ངལ་ག་ཏེ་མེད་ཟེར། ཨིན་རུང་མ་གི་ཨ་ནི་ང་བཅས་གནས་སྐབས་ཀྱི་ས་མཚམས་འདི་ཆུ་འབག་ཡར་སོངམ་ལས་བརྟེན་ཏེ་སྦེ་ད་ལྟོ་ཨ་ནི་རྐྱངམ་གཅིག་གིས་དེམ་མ་འཐབ་མ་བཏུབ་ཅིག་གུ་གཞན་འདི་སོ་ནམ་ཞིང་ལམ་འདི་སྤྱོད་བཏུབ་ཟེར་ཞུ་ནི་སྦེ། ཏེ་ཕར་ཐོན་ཐོག་ཁ་གི་ཁ་ཐུག་ས་གོ་བསྡོམས་འབད་བ་ཅིན་ཏེ་ཨ་ནི་ད་ལྟོ་ན་ཧིང་སེལ་ཚརཝ་ཅིག་འབད་ནི་འདི་ཏེ་ས་སྲབ་ཀྲོག་ཀྲོག་སྦེ་འབད་ནི་འདི་གིས་ཏེ་ཨ་ཙི་རེ་ཆད་དེ་སྦེ་ཏེ་ལམ་བསུབ་ཤི་ཏེ་ཕར་འདི་སྤྱོད་མེད། ཏེ་གཞན་ཁར་ག་ར་སྤྱོད་དོ་ཟེར་ཞུ་ནི་སྦེ་ཨིན། ཏེ་ད་རྟ་རྔ་འབད་བ་ཅིན་རྟ་རྔ་ཡང་སྤྱོད་དོ་ཟེར་ཞུ་ནི་སྦེ། རྟ་རྔ་གི་འདི་འབད་བ་ཅིན་ང་བཅས་ཀྱིས་སྤྱི་འོག་གཅིག་ནང་ལས་འགུལ་གཅིག་ཟེར་གཞུང་གི་ཁ་ཐུག་ལས་རོགས་རྒྱབ་སྐྱོར་གྱི་ཁ་ཐུག་ལས་འབད་འདི་ང་བཅས་ཀྱིས་རྒེད་འོག་ལྟེ་བ་ལས་ཕར་རྟ་རྔ་ཚུན་ཚོད་ཀྱི་འབད་བཞག་ཡི་ཟེར་ཞུ་ནི་སྦེ་ཨིན། ཏེ་འགན་འཁྲི་འདི་ག་ལུ་ཕོག་ནི་སྨོ་ལགས། ད་ལམ་སེལ་བཞག་པ་གིས་མི་བཏུབ་པར་མི་སེར་ལུ་གཏན་འཇགས་ནཱ་ལས་ཕར་ཡུན་བརྟན་སྦེ་ཕན་ཐོགས་ནི་གི་དོན་ལས་ཉམས་བཅོས་འབད་དགོཔ་དང་བདག་འཛིན་འབད་དགོཔ་ཁག་ཆེ་བས་ལགས། གཏན་འཇགས་ཀྱི་བཞག་ནི་གི་དོན་ལུ་བདག་འཛིན་འབད་ནི་འདི་ང་བཅས་ས་གོ་ནང་སྡོད་མི་མི་སེར་ལུ་ར་ཕོག་ནི་མས་ཟེར་ཞུ་ནི་སྦེ་ཨིན། ག་སྨོ་ཟེར་བ་ཅིན་ང་བཅས་ཀྱིས་ཚར་གཅིག་སོ་ནམ་ཞིང་ལམ་འདི་སེལ་འབད་ཞིནམ་ད་ཏེ་མི་སེར་ལུ་རྩིས་སྤྲོད་འབད་དོ་བ་ལགས། རྩིས་སྤྲོད་འབད་བའི་སྐབས་སུ་ལུ་ཏེ་ཁོང་ར་རྩིས་ལེན། ཏེ་དེ་ལས་ནཱ་ལས་ཕར་ད་ཏེ་ང་བཅས་ཀྱི་རྒེད་འོག་གིས་ཁོང་རྩིས་ལེན་ཟེར་བཞག་ནི་མེད་ལགས། ཏེ་ང་བཅས་ཀྱིས་རབ་རུབ་ཏོ་སེལ། ཏེ་ཁོང་རའི་རྒྱབ་སྐྱོར་འབད་འབད་བ་ཅིན་འདི་ཏེ་གནམ་མེད་ས་མེད་དཀའ་ངལ་ཅིག་མི་འཐོན་ཟེར་ཞུ་ནི་སྦེ་ཨིན། མི་སེར་འདི་ཚུ་གིས་མ་པ་མ་འབདཝ་འདི་མེན་པས་ལགས། མེན་ཊེ་ནེནསི་གི་ལཱ་འདི་ཁོང་འདི་ཚུ་གིས་ཆམ་ཆིམ་འདི་འབད་དེ་ར་མཐོང་ཡི་ལགས་ང་གིས། ཏེ་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་འབད་རུང་ཡང་ལགས། ང་བཅས་ལོ་རིམ་བཞིན་དུ་ར་མེན་ཊེ་ནེནསི་ལུ་ཡང་ང་བཅས་ཟད་འགྲོ་བཏང་སྟེ་ར་ཡོད་ཟེར་ཞུ་ནི་ལགས། ཏེ་འགན་འཁྲི་གི་ཐད་ཁར་ལྷོདཔ་ད་འདི་ད་ལྟོ་ཁྲི་འཛིན་འོགམ་གིས་ཞུ་དོ་བཟུམ་སྦེ་ལགས། འགན་འཁྲི་འདི་མི་སེར་འདི་ཚུ་ལུ་ར་ཕོག་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ད་མི་སེར་ཁ་ཐུག་ལས་དེ་ནང་བསམ་འཆར་གསུང་ནི་མེད་ག་ལགས། སོ་ནམ་ཞིང་ལམ་གྱི་འབད་བ་ཅིན་མ་པ་ཨ་ནི་ད་ལྟོ་ནཱ་གསུང་དོ་བཟུམ་སྦེ་ར་ཨིན་མས་ལགས། དེ་འབདཝ་ད་ཨ་ནི་ནགས་ཚལ་འདི་ཚུ་ཨ་ནི་ལགས་ག་རི་ལམ་འདི་ཚུ་སོ་ནམ་ཞིང་ལམ་འདི་ཚུ་ལགས། ནགས་ཚལ་གྱི་སྦུག་འབད་བ་ཅིན་ང་བཅས་མི་སེར་གྱིས་འབད་ཚུགས་པས་ཞུ་ནི་ལགས། ཏེ་དེ་འབདཝ་ད་ཨ་ནི་ག་དེམ་ཅིག་ས་རུད་ཆུ་རུད་སྦོམ་སྦེ་འོང་། ཏེ་རི་ཊེ་ནིང་ཝོལ་དེ་ལས་ཡར་གད་པ་འདི་ཚུ་ཆེ་འོང་པས་སྨོ་ལགས། ལམ་ག་ར་ཆག་པ་ཡར་སོང་པ་ཅིན་ཨ་ནི་འདི་ཨ་ཙི་ལཱ་ཁག་འདུག་ཞུ་ནི་ལགས། འཆར་གཞི་གི་ལས་སྣ་འདི་ཚུ་གི་དོན་ལས་ད་མ་དངུལ་འབད་བ་ཅིན་མ་དངུལ་ས་ཡ་ཡོདཔ་ཅིག་33་དེ་ཅིག་ཏེ་ཨ་ནི་སྦེ་གནང་མི་འདི་ད་ས་གོ་གཙོ་རིམ་གཅིག་གི་ནང་ལུ་ལ་ལུ་ས་ཡ་12་13་སྦེ་བཏང་དགོཔ་སྦེ་ཡར་སོངམ་ད་ལུ་ཏེ་གཞན་ཁ་ལས་ཕར་འདི་གི་མ་དངུལ་འདི་ཚུ་གིས་ཏེ་གབ་མ་ཚུགས་པར་ལང་མ་ཚུགས་པའི་གི་དཀའ་ངལ་དེ་སྦེ་བྱུངམ་མས་ཟེར། ཨ་ནི་ཐད་ཁར་ལྷོདཔ་ད་ལུ་ད་གཞུང་ལས་གནང་མི་གི་མ་དངུལ་འདི་སྟབས་གཅིག་སྦེ་འབད་དེ་གིས་སྦེ་ག་ར་གནང་དོ་འདྲ་ཅིག་འབད་བ་ཅིན་ཕྱག་ལཱ་མཛད་ནི་ལུ་སྟབས་བདེ་ནི་ཨིན་པས་གོ། ཏེ་ད་དཔེར་ན་ལུ་ལོ་རེ་རེ་གི་ནང་ལུ་མ་དངུལ་ས་ཡ་33་སྦེ་གནང་མི་འདི་གིས་ཏེ་ཕྱག་ལཱ་མཛད་ནི་གི་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་འདི་སྟབས་བདེ་ནི་བཟུམ་ཅིག་སྦེ་མཐོངམ་མས་གོ། ཏེ་ཡང་ལཱ་འདི་ལོ་གཅིག་གི་ནང་ར་ག་ར་འབད་ཚུགས་པའི་གི་འོས་འབབ་འཇལ་ཏེ་གིས་སྦེ་འབད་ཞིནམ་ད་ཏེ་མ་དངུལ་འདི་ལང་མ་ཚུགས་པར་ཡོད་པ་ཅིན་འདི་གིས་ཐོ་ཅིག་ཕོག་ནི་མས་ལགས། ཨ་ནི་ཐུགས་འཆར་ཅིག་གསུང་གནང་ཟེར། མ་དངུལ་འདི་ལགས་ག་ར་ཐེངས་མ་གཅིག་ནང་ལགས། ལོ་ལྔ་གི་འདི་ཐེངས་མ་གཅིག་ནང་ར་འབད་བ་ཅིན་འདི་ང་བཅས་ཀྱིས་འབད་མི་ཚུགས་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བོང་ཀུ་གུ་ལུ་ཁུར་ཆ་འདི་དྲེལ་གྱི་ཁུར་ཆ་བཀལ་ད་པ་ཅིན་ཏེ་བོང་ཀུ་གིས་འབག་མ་ཚུགསཔ་འདི་ངེས་བདེན་ཨིན་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་གིས་ལགས་ཏེ་རོགས་ག་ཅི་ལོ་ད་རེས་གཞུང་གི་འཆར་གཞི་ལེགས་ཤོམ་བརྩམས་བཞག་ནུག་ལགས། ང་འབད་བ་ཅིན་འདི་གིས་ར་འཐུས་པས་ཟེར་ལགས། ལོ་རིམ་དུ་ལོ་རེ་ཆ་བཞིན་དུ་སྦེ་ལགས་གནང་ལགས། འདི་དང་འཁྲིལ་བའི་གི་ང་བཅས་ལཱ་འདི་འབད་འབད་བ་ཅིན་ལཱ་ཡང་འབད་ཚུགས་པས་ལགས། ཏེ་ད་ལེ་ཤ་སྦེ་འབད་ད་པ་ཅིན་ཏེ་ལཱ་ལེ་ཤ་འབད་དགོ་པས་ཟེར་དེ་ལས་ཏེ་རང་ལུ་ཡོན་ཏན་གནང་ས་མེད། དེ་ལས་གཞན་གྱི་ཏེ་ཆུང་ཆུང་སྐད་ཆ་ནང་ཏེ་ངོ་བོ་མི་གཅིག་སྦེ་འབད་ཏེ་འདི་བཟུམ་བཀལ་ད་པ་ཅིན་ཏེ་བོང་ཀུ་ལུ་ཁུར་ཆ་དྲེལ་གྱི་ཁུར་ཆ་བཀལ་དོ་བཟུམ་སྦེ་འགྱོ་ནི་མས་ལགས། ཨ་ནི་འབད་ནི་དེ་གིས་ག་ར་ཏེ་ང་བཅས་ཀྱིས་ཐེངས་མ་གཅིག་ནང་འབདཝ་ད་འབད་མི་ཚུགས་ནི་མས་ཟེར་ལགས། ཨིན་རུང་ཏེ་ད་ང་བཅས་ར་ཏེ་ད་ད་རེས་ནངས་པ་བཟུམ་སྦེ་ར་འབད་ད་པ་ཅིན་ཏེ་འདི་གིས་ར་འཐུས་པས་ཟེར་ལགས། དགའ་སྐྱིད་གླིང་དང་གསང་བའི་གི་དྲུང་ཁག་ནང་ལུ་ལགས། གསང་བའི་འདེམས་ཁོངས་ནང་ལུ་ང་བཅས་ནཱ་འདེམས་ཁོངས་འབད་བ་ཅིན་གསང་བའི་ང་བཅས་འདེམས་ཁོངས་ནང་ལུ་གསང་བའི་འདེམས་ཁོངས་ཟེར་སླབ་ཨིན་ལགས། འདེམས་ཁོངས་ནང་ལུ་ང་བཅས་དཀའ་ངལ་ཅིག་ཞུ་དགོ་པས་ལགས། དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ལགས། ང་བཅས་ནཱ་དྲུང་ཁག་ཅིག་ཡོད་ལགས། དྲུང་ཁག་ཡོད་དེ་འབད་རུང་དྲུང་ཁག་ནང་ལུ་ང་བཅས་ལུ་དྲུང་ཁག་ནང་ལུ་ད་ལྟོ་འདི་ནང་ལུ་མི་རློབས་དེ་ལས་མ་གི་སི་ཊཱཕ་འདི་ཚུ་མེད་ནི་དེ་གིས་ལགས། འདི་གི་དཀའ་ངལ་ཨིན་དེ་འབད་རུང་འདི་འདི་མ་པ་སེལ་ནི་གི་ཨིན་པས། ད་ལྟོ་ཚུན་ཚོད་ང་བཅས་དཀའ་ངལ་འདི་ཅིག་འདི་ཨ་ནི་ཚུ་ལས་བརྟེན་བྱུང་སྟེ་ལགས། ཨིན་ཇི་ནིར་འདི་ཚུ་ང་བཅས་དགོ་རུང་ཏེ་ག་ར་ནཱ་ལས་ཡར་འགྱོ་ཤུགས་ཅིག་བཙུགས་ལགས། མང་རྒལ་ཅིག་བཏང་ནི་འབད་རུང་ཏེ་མི་ཚེ་ནང་མི་ཚེ་ཡར་འགྱོ་དགོཔ་ས་ང་བཅས་ཡར་འགྱོ་སྦེ་ཨིནམ་ཅིག་འབད་ནི་གི་ལཱ་འདི་ཨིནམ་གཉིས་གཉིས་གསུམ་གསུམ་འགྱོ་སྦེ་ཡར་འབད་ལགས། ཏེ་ཨིན་ཇི་ནིར་མེད་པའི་དཀའ་ངལ། དེ་ལས་ཊེཀ་ནི་ཤཱན་ཡང་མ་ཐོབ་པའི་དཀའ་ངལ། ག་ཅི་ར་འབད་རུང་ཏེ་ད་དངུལ་རྩིས་དང་འབྲེལ་བའི་དཀའ་ངལ་འདི་ཚུ་ག་ར་ཡོད་ལགས་སོ། ཏེ་འདི་དང་གཅིག་ཁར་ལུ་གཅིག་འདི་ལགས་དེ་ལས་སྨན་ཁང་ཆུང་བ་ཅིག་ང་བཅས་ནཱ་གི་འདེམས་ཁོངས་འདི་ནང་ལུ་ལགས། འདེམས་ཁོངས་སོ་སོ་ག་ར་ནང་ལུ་ང་གིས་ག་ར་ང་གིས་མཇལཝ་ད་ལུ་སྨན་ཁང་ཡང་ལེགས་ཤོམ་མེད་པའི་ལོ་རྒྱུས་ཡོད་ལགས། སྨན་ཁང་རོགས་ང་བཅས་ནཱ་སྨན་ཁང་ཆུང་བ་འདི་ཚུ་འདི་ཡོད་ལགས། ག་ར་སབ་པོསཊ་ལོ་དེ་ལས་ཏེ་BHU གྲེཌ་ 2 ཨ་ནི་ཚུ་འདི་ཡོད་ལགས། ORC ཡོད་ལགས། ཨིན་དེ་འབད་རུང་ཏེ་འདི་ནང་ལུ་ཁྱད་ཆོས་ག་ནི་ཡང་མེད་པ་ལགས། ང་བཅས་སྟབས་མ་བདེཝ་ཅིག་ནཱ་ལས་སྦེ་ཨིན་ཅི་མིན་ཅི་ཡར་ཧཱ་ལུ་འགྱོ་དགོ་པས་ལགས། ཧཱ་ལས་སྦེ་ཏེ་ཧཱ་ལུ་རྐྱངམ་ཅིག་ཏེ་སྨན་ཁང་འདི་འདུག་ལགས། འདེམས་ཁོངས་སོ་སོ་ནང་རོགས་ག་ར་འདུག་ལགས། ང་བཅས་ནཱ་ས་ཁོངས་ནང་ད་སྨན་ཁང་ཅིག་སྨན་ཁང་ལེགས་ཤོམ་ཅིག་མེད་པའི་དཀའ་ངལ་ཅིག་ཡང་ཨིན་ལགས། དཀའ་ངལ་ལགས། དེ་ལས་སློབ་གྲྭ་འབད་རུང་ང་བཅས་ནཱ་ལུ་རོགས་ཨ་ནི་སོ་སོ་ག་ར་ནང་ལུ་ལྟོ་ཐོབ་པའི་གི་སློབ་གྲྭ་ལགས། སེན་ཊྲལ་སི་ཀུལ་ཟེར་སླབ་མས་པ་ལགས། ཨ་ནི་ཚུ་མེད་པའི་གི་དཀའ་ངལ་ཅིག་ལགས། ང་བཅས་ནཱ་འདེམས་ཁོངས་ནང་ལུ་ལགས། འདེམས་ཁོངས་སོ་སོ་ག་ར་ནང་ཡོད་ལོ། ང་བཅས་འདི་ང་ར་གི་འདེམས་ཁོངས་འདི་ཚུ་འབྲེལ་བ་འཐབ་ད་ལུ་འདེམས་ཁོངས་ནང་ལུ་སློབ་གྲྭ་ལྟེ་བ་ག་ཅི་སློབ་གྲྭ་ལྟེ་བ་མེད་པའི་གི་འདེམས་ཁོངས་འདི་ང་བཅས་ནཱ་དགའ་སྐྱིད་གླིང་རྐྱངམ་ཅིག་ཨིན་ཟེར་ལགས། སྨན་ཁང་མེད་པའི་གི་འདི་འདེམས་ཁོངས་འདི་ང་བཅས་ནཱ་གི་སྨན་ཁང་འདེམས་ཁོངས་རྐྱངམ་ཅིག་ཟེར། ཨ་ནི་འབད་ནི་འདི་གིས་ཨ་ནི་ཚུ་གནམ་མེད་ས་མེད་དཀའ་ངལ་སྦོམ་ཨིན་ཟེར་ལགས། ང་བཅས་དཀའ་ངལ་ཨ་ཙི་ཐེམ་ཅིག་ཡར་འགྱོ་དགོ་ལགས། གནམ་བྱཱར་འབད་བ་ཅིན་ཆར་ཆུ་གིས་སྦེ་ད་ད་རེས་འདི་ལམ་མེད་ནི་ཨ་སྟབས་བདེ་ལགས། ཨིན་རུང་ལམ་ཆེ་ཕར་ཐོག་ཚུ་སྡོད་མི་སྐབས་སུ་ལུ་ཏེ་འདི་གིས་སྦེ་ཡར་འགྱོཝ་ད་ལུ་འདི་ང་ཏེ་ང་བཅས་ཡར་ལྷོད་མ་ཚུགས་དཀའ་ངལ་ལགས། གནམ་དགུན་འདི་ཏེ་སྐབས་སྐབས་ཟླཝ་གཉིས་གཉིས་གསུམ་གསུམ་ཁཝ་རྐྱབ་སྡོད་མི་ང་ཏེ་འོག་ལུ་ཏེ་འདི་གིས་སྦེ་ཡར་འགྱོ། ཏེ་བར་ན་ཁོ་ན་ང་བཅས་གནམ་མེད་ས་མེད་ལཱ་ཁག་བཏང་མས་ཟེར་ལགས། ཨ་ནི་དཀའ་ངལ་གནམ་མེད་ས་མེད་སྦོམ་ཨིན་ཟེར་ཞུ་ནི་ལགས། མཇུག་ལུ་ར། ཏེ་འདི་ཚུ་ཡང་ད་མ་པ་ཨིན་ནི་འདི་ད་གཞུང་གིས་ད་ལྟོ་ཚུན་ཚོད་མཛད་མ་གནང་མ་པ་ལས་མེད། མཛད་གནང་བ་གནང་ཞིནམ་ལས་ཏེ་ད་རུང་ཡང་དེ་སྦེ་ད་རེས་གཞུང་གིས་རོགས་ལྟ་བ་དང་ཁོང་གིས་ཁས་བླངས་གསལ་བསྒྲགས་ནང་དེ་སྦེ་བརྩིགས་ཏེ་ད་གཞུང་གི་ལྟེ་བ་ལས་རྫོང་ཁག་ནང་གི་སྨན་ཁང་འདི་ང་བཅས་ནཱ་རྒེད་འོག་ནང་ཟེར་རྒེད་འོག་ནང་བསྐྱལ་མ་ཚུགས་རུང་ང་འདི་ཨིན་ཅི་མིན་ཅི་རྒེད་འོག་ནང་བསྐྱལ་དགོ་ཟེར་ཞུ་ནི་མེད་ལགས། ཨིན་རུང་ང་བཅས་ནཱ་འདེམས་ཁོངས་ནང་ལུ་ལགས་ཅིག་གནང་སོང་པ་ཅིན་མི་སེར་སྤྱིར་བཏང་ང་བཅས་ནཱ་གི་ང་བཅས་འདེམས་ཁོངས་ཀྱི་མི་ཚུ་ག་ར་ཕན་ཐོགས་པའི་ཁར་ལུ་ང་བཅས་རྒེད་འོག་གཉིས་ཀྱི་མི་སེར་ལུ་གནམ་མེད་ས་མེད་ཕན་ཐོགས་ཟེར། ད་ནི་སློབ་གྲྭ་ལྟེ་བ་དང་ཏེ་དེ་ལས་སྨན་ཁང་མེད་པའི་གི་ཐད་ཁར་ལྷོདཔ་ད་འདི་ད་ལྟོ་ཡར་ཞུ་བ་ཕུལ་ཏེ་ཡོད་ག་ལགས། ང་བཅས་ཁ་ཙ་ང་གིས་ཁ་ཙ་གི་ང་བཅས་ད་ཚོགས་ཐེངས་11ནང་ལུ་ང་གིས་སྨན་ཁང་གི་ཞུ་བ་ཕུལ་ཏེ་ཡོད་ལགས། སློབ་གྲྭ་གི་འདི་ང་བཅས་ཧེ་མ་སྡེ་པའི་བློན་ཆེན་ཚེ་སྟོབས་ཀྱིས་བཞུགས་པའི་སྐབས་སུ་ལུ་བློན་ཆེན་གྱིས་ད་ཁོ་རའི་གི་འདེམས་ཁོངས་ཡང་ནཱ་ཨིན། ཏེ་སློབ་གྲྭ་ལྟེ་བ་ཅིག་རྐྱབ་དགོ་ཟེར་གནམ་མེད་ས་མེད་རྩ་འགེངས་ཡི་ལགས། ཨིན་དེ་འབད་རུང་ཏེ་ད་རེས་བློན་ཆེན་དགོངས་ཞུ་ཡར་སོང་། དེ་ལས་ཏེ་རྒྱབ་ལས་འབད་ང་ལས་ཏེ་ང་བཅས་སློབ་གྲྭ་ལྟེ་བ་འདི་ནང་ན་ལས་བྱང་སེ་ཟེར་ཞུ་ནི་ལགས། ཏེ་དེ་མེན་ཏེ་གནམ་མེད་ས་མེད་ཏེ་ད་ཞུ་བ་ཞུ་ས་གོ་མེད་པས། ཏེ་ད་ཨ་ནི་སྦེ་ལུས་སོ་ཟེར་ཞུ་ནི་སྦེ་ཨིན་ལགས། ད་མར་ལུ་དྲུང་ཁག་གི་ཡིག་ཚང་ཅིག་གཞི་བཙུགས་གནང་སྟེ་གི་སྦེ་ཡོད་མི་འདི་གིས་ད་ནཱ་བསམ་འཕེལ་ཁ་དང་དགའ་སྐྱིད་གླིང་བཟུམ་ཅིག་འབད་བ་ཅིན་འདི་ནང་ལུ་ཕན་མ་ཐོགས་པས། ད་ནཱ་ལུ་ཐ་ན་ཡང་དངུལ་རྩིས་ཀྱི་ཏེ་ལཱ་ཆུང་ཀུ་ཅིག་ཐོན་ཏེ་འབད་ས་ཅིག་རུང་ཡང་རྫོང་ཁག་དང་གཅིག་ཁར་འབྲེལ་བ་འཐབ་དགོཔ་བཟུམ་ཅིག་འབད་བ་ཅིན་ཏེ་དྲུང་ཁག་མེད་རུང་བཏུབ་བཟུམ་མའི་གི་ཏེ་ད་མི་ནཱ་བུ་གི་ཐུགས་བཞེད་དེ་སྦེ་ཨིན་པས། ཨ་ནི་ཨ་ཙི་ཅིག་གསལ་གནང་ཟེར། ང་ར་གིས་ལགས་ཨ་ནི་སྐོར་ལས་ལོག་ཅི་ལོག་ཅི་ཞུ་ཡི་ལགས། ཨ་ནི་དྲུང་ཁག་འདི་ནང་ལུ་ཏེ་ག་ནི་མེད་འབད་བ་ཅིན་ཏེ་གཅིག་ལས་ད་ནི་ང་བཅས་མར་དྲག་ཤོས་དྲུང་པ་ཏེ་དྲག་ཤོས་ཅིག་མར་ན་བཟའ་བཞེས་ཕྱག་བཞེས་གནང་སྦེ་ཏེ་མི་ནང་བཞག་སྦེ་ཏེ་འདི་ཁུངས་ཅིག་འདུག་ག་ཟེར་ང་རྫོང་ཁག་ཚོགས་འདུ་ནང་དེ་སྦེ་ར་ཞུ་ཡི་ལགས། ཏེ་དེ་སྦེ་ཞུ་དགོ་མི་འདི་ག་ཅི་ཟེར་བ་ཅིན་ཏེ་ནཱ་མཐུན་རྐྱེན་འདི་ག་ནི་མེད་ལོ་ལགས། ཏེ་ག་ར་ག་རྫོང་ཁག་དང་འབྲེལ་བ་འཐབ་སྟེ་དགོ་པས་ལགས། ཏེ་དྲུང་ཁག་འདི་མར་ཏེ་དྲུང་ཁག་གི་མིང་རྐྱངམ་ཅིག་བཏགས་བཞག་འབདཝ་ད་ལུ་ཏེ་འདི་གི་ཁེ་ཕན་འདི་མེདཔ་འདི་ཏེ་ངེས་བདེན་ཨིན་མས་ལགས། ཨིན་རུང་ཏེ་ང་བཅས་ཀྱིས་ཞུ་བཞིན་དུ་ལགས། ང་བཅས་ཀྱིས་ལོག་ཅི་ལོག་ཅི་ཞུ་བཞིན་དུ་ལགས། ཏེ་ད་ནངས་པ་གནངས་ཚེ་དབྱིན་ཟླ་དྲུག་པའི་ནང་ལུ་ཁོང་གིས་གནང་ནི་ཟེར་གྱི་ཁས་ལེན་ཅིག་འདི་འབད་དེ་ལགས། ཨིན་རུང་ཏེ་ད་ག་དེ་སྦེ་གནང་དགོ་འདི་ད་ད་ལྟོ་ང་བཅས་ཀྱིས་མི་ཤེས་པས་ལགས། ཏེ་གནང་ནི་ཟེར་འདི་མ་པ་ཁས་ལེན་འདི་བཞེས་ཏེ་ཡོད་ཟེར་ད་ལྟོ་ཞུ་ནི། ཞི་གཡོགཔ་འདི་ཚུ་ག་ཅི་མེན་པས་སྨོ་ལགས། མར་ལུ་དྲུང་པ་རྐྱངམ་ཅིག། ཞི་གཡོགཔ་མར་དྲག་ཤོས་ཀྱི་ཕྱག་ཞུ་མི་ཅིག་ཡོད་ལགས། ADM ཨེ་སི་ཊེནཊ་ཅིག་ཡོད་ལགས། དེ་ལས་སའི་གི་འདི་ང་བཅས་ལོག་ཅི་ལོག་ཅི་ཞུ་བ་འབད་ནི་འདི་སའི་གི་ད་ལྟོ་མར་དྲག་ཤོས་དྲུང་པ་ཁོ་རའི་ཁ་ཐུག་ལས་ཆ་རོགས་མཛད། རྫོང་ཁག་ཁ་ཐུག་ལས་ཆ་རོགས་མཛད་སྦེ་ཏེ་ད་སའི་གི་འདི་མར་ཡོད་པའི་འདི་གིས་གནམ་མེད་ས་མེད་ཁེ་ཕན་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་མེད་མི་འདི་ཁག་ཆེ་ཤོས་འདི་ར་ང་བཅས་ནཱ་བཟོ་རིག་ཨིན་པས་ལགས། ང་བཅས་ནཱ་དགོཔ་འདི་ལགས། ཆ་ཤས་ཀྱི་ལཱ་འབདཝ་ད་བཟོ་རིག་གི་ལཱ་ཨིན་ཅི་བཟོ་རིག་དགོ་པའི་འདི་ཨིན་ཅི་མིན་ཅི་དགོ་པས་ལགས། ཏེ་བཟོ་རིག་མེད་པའི་ངང་ལས་ཏེ་ང་བཅས་ཀྱིས་ལཱ་ག་ཅི་འབད་མི་ཚུགས་ལགས། དེ་ལས་ཏེ་འདི་གི་འོགམ་འདི་ལགས་དངུལ་རྩིས་ཨིན་པས་ལགས། ཏེ་ཁག་ཆེ་ཤོས་འདི་ར་ཁོང་དངུལ་རྩིས་བཟོ་རིག་ཏེ་ཨ་ནི་ཚུ་མེད་པའི་ངང་ལས་ཏེ་ང་བཅས་ལཱ་ཆ་ཤས་ཀྱི་ལཱ་འབདཝ་ད་ལུ་གནམ་མེད་ས་མེད་ལཱ་ཁག་བཏང་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་ཨ་ནི་ཚུ་ང་བཅས་ལོག་ཅི་ལོག་ཅི་དགོ་པས་ཟེར་ཞུ་བ་འདི་འདི་ལོག་ཅི་ལོག་ཅི་འབད་དེ་ར་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ལགས། ད་འདི་ནཱ་ང་བཅས་ར་ས་གནས་གཞུང་གི་ས་ཁོངས་ནང་བཞུགས་མི་ཆ་ཁྱབ་ཀྱི་ཁ་ཐུག་ལས་ཏེ་ཞུ་བ་ཕུལ་ཏེ་གི་སྦེ་ཡོདཔ་འདྲ་ཅིག་འབད་བ་ཅིན་ད་འདི་མི་སེར་གྱི་སྐྱིད་སྡུག་ཨིན་པས། ཏེ་ད་ཞབས་ཏོག་འདི་ག་དེ་དྲག་དྲག་མགྱོགས་སུ་ཅིག་སྦེ་ཕུལ་ནི་འདི་ཏེ་ང་བཅས་ར་གི་ཏེ་ད་ལས་སྣ་ཚུ་གི་ནང་ལས་གཙོ་རིམ་འདི་འདི་ཨིན་པས། ཏེ་འདི་ལས་བརྟེན་ཏེ་གི་སྦེ་ཏེ་འཕྲལ་ར་འདི་དཀའ་ངལ་འདི་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ད་མ་པ་དྲུང་ཁག་ཟེར་གཞི་བཙུགས་གནང་དགོ་མི་འདི་ར་རྫོང་ཁག་གི་ས་གནས་ཀྱི་ནང་ལས་མི་སེར་གྱི་གཡུས་སྒོ་ནང་ལུ་ལམ་ཐག་རིང་བའི་གི་གནད་དོན་འདི་ལས་བརྟེན་ཏེ་གི་སྦེ་གཞི་བཙུགས་འབདཝ་ཨིན་པས། རྫོང་ཁག་ནང་ལུ་མཐུན་རྐྱེན་ག་ཆ་ཚང་སྦེ་ཐོབ་ནི་ཡོད་མི་འདི་ དྲུང་ཁག་གི་ས་ཁོངས་ནང་ལས་ཐོབ་ནི་གི་ཏེ་སྲིད་བྱུས་དེ་སྦེ་བཞག་སྟེ་གི་སྦེ་ཏེ་དྲུང་ཁག་གི་ཡིག་ཚང་གཞི་བཙུགས་འབད་མི་འདི་ད་དཔེར་ན་ལུ་སོ་ནམ་ཨིན་ལོ་སྒོ་ནོར་ཨིན་ལོ་ནགས་ཚལ་ཨིན་ལོ་འདི་དང་འདྲཝ་སྦེ་ང་བཅས་ར་ས་གཞི་མི་སེར་གྱི་གཡུས་ཁ་ལས་ཕར་མང་ཤོས་ཅིག་ས་གཞི་གི་ཁ་ཐུག་ལས་ཨིན་པས། དེ་ལས་དངུལ་རྩིས་ཀྱི་ཁ་ཐུག་ལས་ཨིན་པས། འདི་དང་འདྲཝ་སྦེ་དེ་གི་སྦེ་ད་བཟོ་རིག་གི་ཐད་ཁ་ལས་ཕར་ཏེ་ད་ད་རེས་ནངས་པ་གནམ་མེད་ས་མེད་ཁག་ཆེཝ་ཐོན་ཏེ་འདི་ཚུ་མཐུན་རྐྱེན་ག་ར་དྲུང་ཁག་གི་ས་ཁོངས་ནང་ལས་ཐོབ་ཚུགས་པའི་གི་སྲིད་བྱུས་ལམ་ལུགས་བརྩམས་ཏེ་གི་སྦེ་དྲུང་ཁག་ཡིག་ཚང་དེ་སྦེ་གཞི་བཙུགས་འབད་མི་འདི་ཏེ་ང་ར་གིས་འདི་དེ་སྦེ་ཧ་གོ་ཡི། ཨིན་རུང་ནཱ་གསང་སྦས་ཁ་བཟུམ་ཅིག་འབད་བ་ཅིན་ཏེ་འདི་གི་དཀའ་ངལ་བྱུང་སྟེ་ཡོད་པའི་གི་ཁ་ཐུག་ལས་ད་ལྟོ་ནཱ་ང་བཅས་གྲོས་བསྡུར་གྱི་ལས་རིམ་ནང་ལུ་དེ་སྦེ་གསལ་གནང་སྟེ་ད་ནཱ་ལས་ཕར་ཨིནམ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གིས་ཞུ་བ་ཡང་ཕུལ་ནུག། ཏེ་འདི་དཀའ་ངལ་འདི་འཕྲལ་ར་སེལ་ཚུགསཔ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་གཙོ་བོ་ར་ད་རིས་ང་བཅས་ར་ནཱ་རྒེད་འོག་གི་ཏེ་ལོ་ལྔ་པའི་གི་འཆར་གཞི་12པའི་གི་ཏེ་ལས་འཆར་འདི་ཚུ་དང་དེ་གིས་མ་ཚད་པའི་གི་འཆར་གཞི་11པའི་གི་ཏེ་ལག་འཕྲོ་ཡོད་མི་ཆ་ཁྱབ་ཏེ་གྲུབ་འབྲས་ག་དེ་སྦེ་བྱུང་སྟེ་ཡོད་ག། ཏེ་དེ་ལས་དེ་གིས་མི་སེར་ལུ་སྟབས་ག་དེ་སྦེ་ཏེ་ག་ཅི་ལོ་ཕན་ག་དེ་སྦེ་ཐོགས་ཏེ་ཡོད་ག། སྟབས་མ་བདེ་བའི་གི་གནས་སྟངས་ཡོད་མི་ཚུ་ཡང་ཐབས་ལམ་ག་ཅི་སྒྲིག་སྟེ་གི་སྦེ་སེལ་དོ་ག། དེ་མ་ཚད་སྤྱིར་བཏང་གི་ཏེ་ནཱ་ལས་ཕར་གྱི་དཀའ་ངལ་ཡོད་མི་དང་ནཱ་ལས་ཕར་མཛད་ནི་ཡོད་མི་གི་ཏེ་ད་ལས་འཆར་འདི་ཚུ་ག་ར་གསལ་ཏོག་ཏོ་སྦེ་ང་བཅས་གྲོས་བསྡུར་འབད་དེ་གི་སྦེ་ཕུལ་ཚར་ཡི། ཏེ་ད་རེས་ས་གནས་གཞུང་གི་འགོ་ཁྲིདཔ་གཉིས་ཀྱིས་གཙོས་ཏེ་གི་སྦེ་བདག་སྐྱོང་དེ་ལས་ཚོགས་པ་མི་སེར་ག་ར་གི་ཁ་ཐུག་ལས་དེ་ནང་ལུ་སྦ་གསང་ག་ནི་ཡང་མེད་པར་ཏེ་ང་བཅས་ར་གྲོས་བསྡུར་འབད་དེ་གི་སྦེ་ཏེ་ལས་རིམ་ཅིག་དེ་སྦེ་འགོ་འདྲེན་འཐབ་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས།